ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གསར་སྤང་ལུ་ཏེ་གོང་འཕེལ་གྱི་འགྱུར་བ་ཚུ་སྦོམ་སྦེ་ར་འགྱོ་དོ་ཡོདཔ་ཨིན་པས། དེ་ཧེ་མ་དགེ་ལེགས་ཕུག་རྒེད་འོག་འཛོམས་མི་ཐང་ལུ་ཏེ་གཡུས་ཚན་གཉིས་ཀྱི་ནང་ལུ་ཉམས་བཅོས་མ་འབད་བར་ལུས་མི་ཏེ་འཁོར་ལམ་ཚུ་ད་རིས་དགེ་ལེགས་ཕུག་དྲན་ཤེས་ཁྲོམ་ལུ་བརྟེན་ཏེ་སྦེ་ཏེ་ལམ་རྩི་ནང་བཏང་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་བཀྲ་ཤིས་གླིང་འདེམས་ཁོངས་ལས་ཕུ་ལ་རི་ལུ་ཐོན་མི་འཁོར་ལམ་འདི་ཧ་ཀ་ཧོ་ཀ་ཚུ་ཐོན་ཏེ་ཉམས་བཅོས་འབད་ནི་གི་དུས་ཚོད་རན་ཏེ་ཡོདཔ་ཨིན་མས། ཨིན་རུང་མི་དབང་མཆོག་གི་ཐུགས་ཀྱི་དགོངས་བཞེད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འགྱུར་བ་དང་བསྟུན་སྤ་རོ་རྫོང་གི་བཟོ་བཀོད་བཟུམ་སྦེ་དགེ་ལེགས་ཕུག་རྫོང་བཞེངས་ནི་དང་དགེ་བསྙེན་གནས་ཁང་བཞེངས་ནི་གི་ལས་འགུལ་གྱིས་སྦེ་འཛོམས་གླིང་ཐང་དང་བདེ་ཆེན་དཔལ་རི་བརྒྱུད་དེ་འཁོར་ལམ་རྩི་ནང་བཏང་ནི་གི་ལཱ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ལཱ་ཚུ་ཡང་དང་ཞག་སྤྱི་ཟླ་གསུམ་པ་ནང་ལས་འགོ་བཙུགས་ནུག། དེ་དང་གཅིག་ཁར་ལམ་དང་རྡོ་རུག་བཞིབ་ནི་གི་ལཱ་ཚུ་སྤྱི་ལོ་2016་ལས་འབད་དེ་ཡོད་རུང་ད་ལྟོ་ཚུན་ཚོད་མ་དངུལ་ལངམ་སྦེ་མེད་པར་ཉམས་བཅོས་ཀྱི་ལཱ་སྦོམ་སྦེ་འབད་མ་ཚུགས་པས། དེ་གིས་སྦེ་མི་སེར་ཚུ་ལུ་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་མི་དང་གཞན་མི་ལམ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཁྲབ་རྐྱབ་ད་ཧ་ཀ་ཧོ་ཀོ་ག་རི་ད་ལྟོ་མེདཔ་འགྱོ། ག་རི་བཟོ་བཟོ་ས་ར་སྡོད་དགོ་ལགས། ཏེ་ཨ་ནི་ལམ་བཟོ་ཚར་ཞིནམ་ལས་ཏེ་ཨ་ཙི་ག་རི་འདི་ཚུ་ཡང་བཟོ་མ་དགོ་པར་ལེགས་ཤོམ་སྦེ་ཕན་ཐོགས་གནང་མས་ལགས། ཏེ་ལམ་བཟོ་ནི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 ་ཟེར་ཏེ་ཚར་གསུམ་བཞི་ཅིག་གི་ཡོད། དུས་ཅི་ལས་འབདན་ཏེ་རོགས་གཞུང་གིས་གནང་སྦེ་གནམ་མེད་ས་མེད་ལེགས་ཤོམ་ཅིག་ཡོད། ཏེ་ཊེགསི་གི་ལཱ་འབད་རུང་ཏེ་མར་ལས་འོངམ་ད་ལུ་ནཱ་ཚུན་ཚོད་ཏི་རུ་200་རེ་ཕོགཔ་མས། ཏེ་ད་རེས་ནངས་པ་འདི་ཏེ་ཨ་ནི་ལམ་འགྱོ་ཞིནམ་ལས་ད་100་ལུ་ནཱ་ལྷོདཔ་མས། ཏེ་ཤུལ་ལས་བུ་གནམ་མེད་ས་མེད་ཕན་པ་མ་འོངས་པ་ལུ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་གནམ་མེད་ས་མེད་སེམས་དགའ་སྟེ་གི་ཡོད་ང་བཅས། साह्रो धुलो उड्ने हो, गाडी हिँड्दाखेरि साह्रो धुलो उड्ने। ལམ་དང་ཐལཝ་གིས་འབད་ར་མི་ཚུགས་པས། ཆརཔ་རྐྱབ་པའི་སྒང་ལས་ཆུ་གཡུར་བ་མེད་པར་ང་བཅས་རའི་གི་ཚོང་ཁང་ནང་ལུ་ཆུ་འཛུལཝ་མས། དེ་གིས་སྦེ་ཆུ་གཡུར་བ་ཚུ་ལེགས་ཤོམ་སྦེ་བཟོ་ད་པ་ཅིན་ང་བཅས་ཚོང་པ་ཚུ་ལུ་ཕན་ཐོགས་ནི་མས། अहिले चाहिँ अब ड्रेन राम्रो बनाएको छ, अन्त अब चाहिँ राम्रो हुन्छ। रफ बाटो भएर गाडी बेसी नै बिग्रिँदै। ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་ཚུ་ཁྲེ་ཁྲེ་ར་མེདཔ་འགྱོཝ་མས། ཏེ་ད་རེས་ལམ་རྩི་ནང་བཏང་མི་འདི་གིས་ག་ཅི་གི་ཐད་ལས་འབད་རུང་ང་བཅས་ལུ་ཕན་ཐོགས་ཡོད། ཏེ་ཀི་ལོ་མི་ཊར་6་འབད་མི་ལས་འགུལ་འདི་ལམ་རྩི་ནང་བཏང་ནི་དང་ཆུའི་གཡུར་བ་བཟོ་ནི་དེ་ལས་མི་ལམ་ཚུ་ཚུད་དེ་ཡོདཔ་ད་ལཱ་ཚུ་ཡང་ས་གནས་ཀྱི་ཁག་འབག་གསུམ་ལུ་བགོ་བཤའ་རྐྱབ་སྟེ་སྤྲོད་ཡོདཔ་ཨིན་མས། དེ་གིས་སྦེ་ཁག་འབག་གཉིས་ཀྱི་ལཱ་འདི་དུས་ཅི་སྤྱི་ཟླ་11་པའི་ནང་མཇུག་བསྡུ་ནི་དང་གཞན་མི་ལཱ་ལྷག་ལུས་ག་ར་སང་ཕོད་སྤྱི་ཟླ་དང་པའི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། སྤུས་ཚད་འདི་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། དེ་ནང་དེ་ནང་ལས་ཏེ་ང་བཅས་ར་དུས་ཚོད་འདི་ནང་ལུ་ཏེ་ང་བཅས་ཀྱི་ལཱ་འདི་ཚུ་མ་བཏུབ་བཏུབ་སྦེ་མཇུག་བསྡུ་སྟེ་སྦེ་ཏེ་རྩིས་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་ལམ་གྱི་ལཱ་འདི་ཏེ་འཐུས་ཤོར་སོངམ་འདྲཝ་ཅིག་སྦེ་ཏེ་ཕྱིས་སོངམ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཏེ་ང་བཅས་ར་ནཱ་རྫོང་ཀོན་སི་ཊརཀ་ཤཱན་འབད་དེ་འབད་རུང་འདྲ་དགེ་བསྙེན་གཉེར་ཁང་གི་ལྷ་ཁང་གི་ཏེ་ལཱ་འབད་དེ་འབད་རུང་འདྲ་ཏེ་དེ་ཚུ་ལས་ཐོ་ཕོག་ནི་གི་ཏེ་གནད་དོན་ཅིག་དེ་སྦེ་ཤར་ནི་བཟུམ་ཅིག་དེ་སྦེ་འགྱོཝ་མས་ཟེར། ཏེ་ཨ་ནི་འབདཝ་ད་ལུ་ད་ང་བཅས་ཧོངས་ཏེ་ལས་ད་ག་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རྩ་འགེངས་དོ་ལགས། ཏེ་དངུལ་ཀྲམ་ས་ཡ་195་ལྷགཔ་ཅིག་གནས་པའི་ལས་འགུལ་འདི་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཆོས་ཕྱོགས་དང་ལམ་སྲོལ་དང་འབྲེལ་བའི་ལས་འགུལ་ཚུ་གི་དོན་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མ་ཚར་གཅིག་བཀྲ་ཤིས་གཡང་རྩེ་ཝང་རིང་མོ་དང་ཏེ་བེ་ཕུ་ཤོཊ་གི་ཨིལ་མ་འདི་ཡོངས་གྲགས་ཐོན་ཏེ་ཡོད་རུང་ད་རེས་ཨིལ་མ་གི་ཐོན་ཤུགས་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། ཏེ་དེ་ཡང་གཡུས་ཁའི་མི་ཚུ་གིས་སླབ་མི་ནང་ཁོང་གི་ཧོངས་ལས་ཏེ་ཐབས་ལམ་ཚུ་ག་དེ་སྦེ་བཏོན་རུང་ཨིལ་ཤིང་ཚུ་སྐམ་སྟེ་ཤིཝ་མས་ཟེར་བཤད་ཅི། ཏེ་ས་གནས་ཀྱི་མི་སེར་ཚུ་གི་འོང་འབབ་ཀྱི་གཞི་གཙོ་བོ་ཅིག་ཨིལ་མ་འདི་ཨིནམ་ད་ཨིལ་མ་འདི་དུས་ཚོད་ཨ་ནི་ཕྱི་ཁ་ལུ་ཐོན་དོ་ཡོདཔ་ཨིན་མས། ཨིལ་མའི་ཐོན་ཤུགས་ཡར་སེང་འབད་ནི་གི་དོན་ལུ་མི་སེར་ཚུ་ལུ་ཞིང་ཆུ་བཏོན་ཏེ་ཡོདཔ་མ་ཚད་དུས་ཚོད་ཁར་འབུ་སྨན་གཏོར་ནི་དེ་བཟུམ་སྦེ་ཆུ་ཤུགས་སྤུངས་ནི་གི་མཐུན་རྐྱེན་ཚུ་རྒྱབ་སྐྱོར་འབདཝ་ཨིན་མས། ཨིན་རུང་ཧེ་མའི་ལོ་གཉིས་དང་གསུམ་དེ་ཅིག་ལས་ཨིལ་མ་ཧོནམ་གྱི་ཐོན་ཤུགས་འདི་མར་ཕབ་སོང་ནུག། ཏེ་ཨིལ་མའི་ལཱ་འབད་མི་ཚུ་གིས་སླབ་མི་ནང་ཨིལ་ཤིང་ཚུ་སྐམ་འགྱོ་དོ་ཡོདཔ་མ་ཚད་ལ་ལུ་ཅིག་འབུཔ་གིས་གནོད་པ་བཀལཝ་མས་ཟེར་བཤད་ཅི། དེ་དང་གཅིག་ཁར་ན་ཧིང་མི་ཚུ་གིས་ཨིལ་མ་མེ་ཊིག་ཊོན་28་དང་གཞེས་ཧིང་མེ་ཊིག་ཊོན་27་བཏོན་ཚུགས་ཏེ་ཡོད་རུང་དུས་ཅི་ཨིལ་མ་མེ་ཊིག་ཊོན་25་དེ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་ཨིལ་མ་བཏབ་པའི་དུས་ཚོད་ཁར་ཨིལ་མ་ཚར་གཉིས་དང་གསུམ་དེ་རེ་བཏོག་སྟེ་ཡོད་རུང་ད་རེས་ཚར་གཅིག་ལས་བརྒལ་བཏོག་མ་ཚུགས་པས། དེ་བཟུམ་སྦེ་མི་ལ་ལུ་ཅིག་གིས་བྱ་ལཱ་འབད་ནི་གི་དོན་ལུ་ཨིལ་ཤིང་ཚུ་འབལ་བཀོ་སྟེ་ཡོདཔ་སྦེ་བཤད་ཅི། ཧེ་མ་ཨིལ་མའི་ཐོན་ཤུགས་ལེགས་ཤོམ་ཡོད། ཏེ་ད་ཐོན་ཤུགས་མར་ཕབ་འགྱོ་སྟེ་ལོ་གཉིས་དང་གསུམ་དེ་ཅིག་ཡར་སོ་ཡི། དེ་གིས་སྦེ་ཨ་རྟག་ཨིལ་མ་བཙོང་སྟེ་འོང་འབབ་དངུལ་ཀྲམ་འབུམ་ཀ་ཀོ་གཅིག་བཟོ་ཚུགས་དོ་ཡོད་རུང་དུས་ཅི་ཨིལ་མ་ཀེ་ཇི་20་དེ་ཅིག་ལས་བཙོང་མ་ཚུགས། ཨིལ་མའི་ཤིང་ཚུ་དྲོད་དང་འབུཔ་རྐྱབ་སྟེ་ཤི་དོ་ཡོད་རུང་ག་ཅི་ལུ་བརྟེན་ཨིན་ན་མི་ཤེས་པས། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་འབུཔ་སྨན་ཚུ་བྱིན་དོ་ཡོད་རུང་སྨན་ཚུ་ལཱ་འབད་མ་བཏུབ་བཟུམ་ཅིག་འདུག། ཏེ་ང་གིས་ཨིལ་མ་ཟེར་རུང་ཤིང་ཚུ་མ་ཤི་བའི་ཧེ་མ་ཚར་གཅིག་བཙོང་མི་འདི་ར་ཨིན། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཐོན་ཤུགས་མར་ཕབ་འགྱོ་མི་འདི་ཡང་སོ་ནམ་གྱི་ལཱ་འབད་མི་ཚུ་གིས་ཨིལ་མ་ཚུ་དུས་ཚོད་ཁར་མ་གཡུག་མི་དང་ཆུ་དུས་ཚོད་ཁར་ལངམ་སྦེ་མ་བླུག་མི་དེ་ལས་ཆརཔ་བརྟན་ཏོག་ཏོ་སྦེ་མ་རྐྱབ་མི་འདི་གིས་ཨིན་པས་ཟེར་བཤད་ཅི། དེ་བཟུམ་སྦེ་དུས་ཚོད་ཁར་འབུ་སྨན་བླུག་མི་རྐྱངམ་ཅིག་གིས་ཨེ་མ་གི་ཐོན་ཤུགས་མར་ཕབ་འགྱོ་ནི་ལས་བཀག་མི་ཚུགས་ཟེར་ཨིན་མས། བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ཁ་ཉིནམ་ཅིག་ཁར་བསམ་གྲུབ་ལྗོངས་མཁར་མར་ས་ལ་རྒེད་འོག་ནང་ལུ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་མཚོ་ཅིག་འཁྱིལ་མི་འདི་ཏེ་ཆུ་རུད་ཐོན་ནི་གི་ཉེན་ཁ་རང་འདི་མིན་འདུག་ཟེར་ཨིན་པས། དེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་ས་རིག་དང་ས་གཏེར་ལས་ཁུངས་ཀྱི་འཕྲུལ་རིག་སྡེ་ཚན་ཅིག་གིས་ཏེ་མཚོ་འཁྱིལ་ས་ལུ་ཞིབ་དཔྱད་འབད་མི་དང་འཁྲིལ་ཏེ་ཨིན་པས། ཏེ་སྡེ་ཚན་འདི་གིས་སླབ་མི་ནང་མཚོ་འཁྱིལ་མི་གི་ཏེ་ཆུའི་ཚད་འདི་མར་ཕབ་སོང་ནུག་ཟེར་ཨིན་མས། ཨིན་རུང་དམིགས་བསལ་གྱིས་གནམ་བྱཱར་ཆརཔ་རྐྱབ་པའི་གི་སྐབས་ལུ་ཏེ་ཆུ་རུད་ཀྱི་ཉེན་ཁ་ཚུ་ལྟ་རྟོག་འབད་དགོ་པའི་ཞུ་བ་འབད་ནུག། གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་ཉ་གསོ་ནི་གི་ལཱ་འབད་ནི་འདི་གིས་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་ཚུགས་དོ་ཡོདཔ་ལས་གཡུས་ཁའི་མི་ཚུ་གིས་ལཱ་འདི་ལུ་སྤྲོ་བ་དང་དང་འདོད་ཚུ་བསྐྱེད་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་དབང་འདུས་ཕོ་བྲང་དར་དཀར་རྒེད་འོག་དཀར་མེ་ནང་འོ་བརྒྱལ་སྤྱི་འོག་ནང་གི་སྡོད་མི་ཚུ་གིས་ཡང་ཏེ་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་ཀྲའུཊ་ཟེར་མི་ཉ་གསོ་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། དབང་འདུས་ཕོ་བྲང་དང་རྩི་རང་གི་གཞུང་ལམ་ཁ་ལས་ཀི་ལོ་མི་ཊར་7་ལྷགཔ་ཅིག་གི་ས་ཁར་དཀར་མེ་རོང་ཆུ་གི་རྩ་བ་ལུ་ཀྲའུཊ་གསོ་སྐྱོང་འབད་སའི་ས་གོ་ཅིག་ངོས་འཛིན་འབད་དེ་འདུག། ལོ་གཉིས་དེ་ཅིག་གི་ཧེ་མ་ས་གོ་འདི་ནང་ཉ་གསོ་སྐྱོང་ཁང་རྐྱབ་ནི་གི་དོན་ལུ་སྔོན་འགྲོའི་ཞིབ་དཔྱད་ཚུ་འབད་བའི་སྐབས་ས་གོ་འདི་འོས་འབབ་ཡོདཔ་སྦེ་ཐོན་ནུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཉ་གསོ་སྐྱོང་ཁང་རྐྱབ་ནི་དང་དེ་གི་ཟད་འགྲོ་ག་དེ་ཅིག་གནས་ནི་ཨིན་ན་གི་བརྟག་ཞིབ་ཚུ་མ་འབད་ཟེར་བཤད་ཅི། ས་གོ་འདི་ནང་ཚ་དྲོད་རན་ཏོག་ཏོ་དང་ཆུ་བསིལ་ཏོང་ཏོ་སྦེ་ཡོདཔ་ལས་ཀྲའུཊ་གསོ་སྐྱོང་འབད་ནི་གི་དོན་ལུ་ལེགས་ཤོམ་འོང་ནི་མས་ཟེར་བཤད་ཅི། ཉ་གསོ་སྐྱོང་འབད་ནི་གི་དོན་ལུ་སྤྱི་འོག་འདི་ནང་གི་མི་སེར་ཚུ་གིས་ཁྱིམ་གུང་པ་བཞི་འབད་མི་ཉ་གསོ་སྐྱོང་གི་སྡེ་ཚན་ཅིག་ཡང་གཞི་བཙུགས་འབད་དེ་འདུག། ཏེ་ད་རེས་སྤྱི་འོག་འདི་ནང་སྒེར་གྱི་མི་ངོམ་ཅིག་གིས་ཉ་གསོ་སྐྱོང་ཁང་ཅིག་ཡོདཔ་ཨིན་པས། གཡུས་ཁའི་མི་ཚུ་གིས་སླབ་མི་ནང་དེ་བཟུམ་མའི་ཉ་གསོ་སྐྱོང་ཁང་རྐྱབ་མི་དེ་གིས་བཟའ་འཐུང་ཉེན་སྲུང་དང་ཟས་བཅུད་ཡར་དྲག་གཏང་ནི་དང་གཅིག་ཁར་འོང་འབབ་བཟོ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། འཛིན་ཡོདཔ་ཅིག་ཁལ་གཅིག་ལྔ་དེ་ཅིག་བཙུགས་ནི་སྦེ། སྒོ་ནོར་འདི་ཚུ་ཡར་ལས་རྫོང་ཁག་ལས་འགོ་དཔོན་འདི་ཚུ་མཇལ་མི་པུ་ར་མཇལ་ཟེར་སྦེ་ལགས། མཇལ་སྦེ་སྦེ་ད་རུང་ཁོང་ན་གཞོན་ཨ་ལོ་གི་ཁོང་བཞི་སྦེ་མི་ཤེས་པས་ལགས། ཏེ་ཁོང་འབད་ནི་ཟེར་ཁོང་ས་ལང་སྟེ་ར་ཡོད་ལགས། ད་ལྟོ་ཡ་ལགས། ད་ནམ་ལཱ་འགོ་བཙུགས་ནི་ཟེར་ཁོང་ཨ་ལོ་ཚུ་གནམ་མེད་ས་མེད་ས་ལང་སྟེ་ཡོད་ལགས། ད་ལྟོ་མ་ན་ང་ལུ་འབྲེལ་བ་རྐྱབ་རྐྱབ་ཟེར་ཨིན་ལགས། ཝའི་ནམ་ཐོན་དགོ་ཚོགས་པ་ཚ་ཁྱོད་ཀྱིས་ཨ་ཙི་ཙི་མར་རྒཔོ་ལུ་ཞུ་ད་ཟེར། ད་ཉ་གསོ་སྐྱོང་ཁང་འདི་གཞུང་གིས་འདི་བཟུམ་སྦེ་བཞག་རུང་མ་བཏུབ་བཏུབ་སྦེ་གཟིགས་སྦེ་ཉ་གི་རིགས་ཉ་གི་སྡོད་ས་འདི་ཚུ་དང་ཉ་གི་ལྟོ་འདི་ཚུ་ཚར་གཅིག་ཕར་དང་པ་ཚར་གཅིག་གཞུང་གི་ཁ་ཐུག་ལས་ཞབས་ཏོག་སྦེ་ཡོད་ཟེར་གསུངས་ཏེ་ཨ་ནི་འབད་ནི་གིས་ཨ་ཙི་ཙི་ང་བཅས་མི་སེར་ཉམ་ཆུང་ལུ་ཨ་ཙི་ཙི་ཕན་པ་ཅིག་ཐོགས་ནི་དེ་ཟེར་མནོ་སྦེ་ཏེ་ནཱ་ལུ་བརྩོན་ཤུགས་ཅིག་བསྐྱེད་སྦེ་སྤྲོ་བ་ལེན་ད་ཡི་ལགས། རང་མི་ནང་སྦེ་མི་འབད་ས་ལས་ཏི་རུ་ལྔ་ལས་ར་མེན་རུང་དགའ་ཁར་འདུག་སྡོད་དགོ་པས་ཟེར་མནོ་སྦེ་ར་བརྩོན་ཤུགས་བསྐྱེད་སྦེ་ཡི་ལགས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་རྒེད་འོག་བདག་སྐྱོང་དང་གཅིག་ཁར་མཉམ་འབྲེལ་འབད་དེ་མ་དངུལ་ཡང་འདྲན་འདྲ་སྦེ་བཏོན་ཞིནམ་ལས་འགོ་བཙུགས་ཟེར་བཤད་ཅི། ཏེ་རྫོང་ཁག་སྒོ་ནོར་གཙོ་འཛིན་འགོ་དཔོན་གྱིས་སླབ་མི་ནང་ལས་འགུལ་འདི་གི་དོན་ལུ་ལོ་ལྔའི་འཆར་གཞི་13པའི་རྩིས་ལོ་གཉིས་པའི་ནང་འཆར་དངུལ་དགོ་པའི་གྲོས་འཆར་བཙུགས་ཟེར་ཨིན་མས། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་16གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དང་བསོད་ནམས་ཡར་འཕེལ་གྱི་ལཱ་གི་རིགས་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ས་གཞི་ཉོ་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནང་གི་སྒྲུབ་སྦྱོར་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཁྱིམ་ལཱ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་4པའི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་རྒྱན་ཆ་བཏགས་ནི་དེ་ལས་རྩེད་རིགས་ཀྱི་སློབ་སྦྱོང་འབད་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་12དང་སྐར་མ་1ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་22ལས 25 ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་འདྲེས་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུ་རི་ཟམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལཱ་གནས་ཚུལ་ཞུ་དོ་བའི་དོན་ལུ་མངགས་ཐོ་ཆོས་རྒྱུགས་དེ་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་པ་ཚ་གླིང་རྒེད་འོག་སྤང་ཐང་གཡུས་ཚན་ནང་ལུ་སྤྱི་ཟླ་6པའི་སྤྱི་ཚེས་7ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་དང་འབྲེལ་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་སྒེར་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཤོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་ལྟ་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་འགྱོ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གི་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གི་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གི་སྦེ་འདི་གི་རྗེས་སུ་འབྲངས་ཏེ་གི་སྦེ་ད་ང་བཅས་ར་ད་རེས་གཟའ་སྐར་རྩིས་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་སྡོདཔ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གི་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གི་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གི་སྦེ་གཟའ་ཨ་ནི་ཡང་ཕོགཔ་མས་སྐར་མ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གི་སྦེ་ཏེ་བརྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ཕན་པ་ཡོད་པས། ཏེ་འདི་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གི་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་བརྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་བལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་གྲུབ་གྲུབ་ཡར་འོང་། ལགས། གྲུབ་མི་འདི་ག་ཅི་ལས་བརྟེན་གྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གི་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གི་སྦེ་ད་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་གྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ། ད་རྟིང་མ་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ད་འོད་མདངས་འདི་ཚུ་ཡང་ད་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གི་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གི་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་མས། ཏེ་ལོག་རྟིང་མ་ཏེ་ཨ་ནི་ཚུ་འགྲིབ་སྟེ་གི་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སོའི་ལས་དང་སྐལ་བ་ཅིག་གིས་སྦེ་ཏེ་ཉིམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གི་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉིམ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གི་སྦེ་ལོག་དེ་སྦེ་ཉིམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གིས་ཆ་རོགས་ཨིན་པས་ཟེར། ཏེ་ཨ་ནི་ལུ་ཁོ་ད་འདོད་རྒྱལ་སྦེ་ཏེ་ཟླ་བ་ཨིན་པས་ཟེར། ཏེ་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་ལུ་སླབ་མས། ཉིནམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར་ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ཏེ་མིག་དམར་ལྷག་པ་ཕུར་བུ་ལ་སོགས་པ་རིམ་པ་བཞིན་དུ་སྐྱེས། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེས་ཏེ་གི་སྦེ་ཏེ་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་ཚུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་ག་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ཏེ་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གི་སྦེ་ལོ་གསརཔ་ཟེར་བརྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11ནང་ལུ་གཅིག་འདུག། ཟླཝ་12ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བལྟཝ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་སྐྱེ་ནི་ཡོད་ཟེར་ཞུ་ནི། དེ་ལས་ཟླཝ་12འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་ཞིནམ་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པར་རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩི་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་ནུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་99བར་ན་ཚར་རེ་ཐོན་མི་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། རྟ་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ནི་རེ་དེ་ནང་ལུ་གནམ་ལོ་རྟ་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོན་མི་ཟེར། ད་ནི་ལོ་ན་འདི་ང་བཅས་ལོ་99བར་ན་ཚར་རེ་ཐོན་མི་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བར་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་ཨ་ནི་བཟུམ་སྦེ་ལོ་99བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་ད་ཅི་མི་འདི་མི་རྗེ་ད་ཅི་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ལོ་99བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་དེ་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོང་ར་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་ར་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན། ལགས་ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་ར་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་ག་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་འདི་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ལགས། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་ཡང་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ད་ལགས། དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གི་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་ཏེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་ཏོ་ཁྲིད་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུང་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནོད་པ་ག་ནི་ཡང་མེད་ཟེར། ད་ད་ནཱ་མང་ཤོས་ཅིག་གིས་ད་ར་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གིས་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་དེ་ཉམས་མྱོང་ཡོད་མི་ཅིག་ཞུ་སྟེ་གིས་སྦེ་ར་དེ་འབད་ཚུགས་པ་ཅིན་ད་དེ་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་དེ་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་ཟེར་བ་ལགས། བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གིས་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གིས་སྦེ་ར་དེ་སྦེ་བསྐྱལ་དགོཔ་སྦེ་ཏེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་ཡང་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གིས་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེ་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གིས་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གིས་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གིས་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གིས་སྦེ་བཟོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གིས་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་འདི་གིས་འཐུས་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ཀྱི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། འདི་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་འདི་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་གི་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཨ་ནི་ཚུ་གི་ད་དཀོན་པ་དང་ཨ་ནི་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེམ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་འདི་བཟུམ་སྦེ་ད་རང་གི་ལགས་གནས་ཁང་དང་འཁྲིལ་ཏེ་གིས་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། འདི་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གིས་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ ད་གསོལ་འདེབས་འཇིག་རྟེན་དབང་ཕྱུག་དང་ཏེ་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ཏེ་འདི་གིས་འཐུས་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11པ་འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་དགོ་པས། ཏེ་ང་བཅས་བསྐུལ་མ་ཚུ་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ད་ནཱ་ནམ་ཕོགཔ་ཨིན་ན་འདི་ཚུ་གི་ད་ད་ནཱ་གི་སྐབས་ལུ་ད་ནཱ་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་དང་ཞག་ཟླཝ་8་9ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་ད་ནཱ་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གི་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེད་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གི་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་ཤེས་པས་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རེས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གི་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་ ལས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་ཡང་གནམ་ལོ་སྟག་སྦེ་དབུལ་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ། ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཁྲིད་དེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་སྒང་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་རུང་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པ་ནང་ལུ་ཧ་ལམ་ཅིག་ང་བཅས་ར་དབྱིན་ལོ་གིས་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་དེ་ཚུ་རིམ་གྲོ་དེ་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་དེ་འཛེམ་ཚུགས་པ་ཅིན་དེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེསི་ལི་ཝིང་གིས་ཀོ་རི་ཡ་དང་ཐའི་ལེནཌ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་རིགས་དང་གཞན་རང་གི་ཁྱིམ་དང་ཡིག་ཚང་ཚུ་ནང་ལུ་དགོ་པའི་དེང་སང་གི་ཅ་ཆས་སྣ་ཚོགས་ཚོང་འབྲེལ་འཐབ་དོ་ཡོདཔ་ཨིན། དེ་མ་ཚད་ང་བཅས་ཀྱིས་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་ཡོད་པའི་ཁར་དེང་སང་དུས་དང་འཁྲིལ་བའི་མཛེས་པའི་གི་ཅ་ཆས་ཚུ་ག་ར་གོང་ཚད་ཚུ་ཡང་རིན་ཏོག་ཏོ་སྦེ་ཐོབ་ཚུགས། རྒྱལ་སྤྱིའི་གནས་ཚད་ཁར་ངོས་ལེན་ཡོད་པའི་སྨན་རིགས་དང་ཅ་ཆས་ཚུ་བཞེས་ཏེ་ཡོད་པ་ཅིན་ཐིམ་ཕུག་ནོར་འཛིན་ལམ་ཁར་ཡོད་པའི་ཤང་རི་ལ་སྒྲིང་ཁྱིམ་ཐོག་དང་པའི་ནང་ལུ་ཡོད་པའི་ཨེསི་ལི་ཝིང་ཚོང་ཁང་འདི་གདམ་ཁ་མཛད་གནང་། དེ་དང་གཅིག་ཁར་ཁྱོད་ཀྱི་དགོས་མཁོ་དང་འཁྲིལ་བའི་བཟོ་བཟོ་ནིའི་སྨན་རིགས་ཚུ་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་ནང་ལུ་ཡོད་པའི་སོལ་ཀོསི་མེ་ཊིཀ་ནང་ལས་ཐོབ་ཚུགས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུའི་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་དེ་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་6་པའི་སྤྱི་ཚེས་18་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་12་དང་སྐར་མ་30་ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9་ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལོ་18་ཡན་ཆད་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་གླུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་བསྒྱུར་མི་རེ་དགོ་པ་ཅིན་ལེའུ་བསྒྱུར་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐེན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18་ཀྱི་གླུ་གཞས་འཐེན་མི་ཚུ་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་རྐྱང་གི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་མཁྱེན་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་6་པའི་གི་སྤྱི་ཚེས་15་གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབད་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་ཅིག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལང་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་ཏེ་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྡོད་པས། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་དེ་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་དེ་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་སྦེ་འདུག་ཟེར། ཏེ་ཁྱོད་ནུ་གཅུང་འདི་གེ་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གེ་རེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཆ་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། བཏུབ་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་བ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་དུས་ཆེན་ལྔ་འཛོམས་ཀྱི་དུས་བཟང་ཁྱད་པར་ཅན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་ཏེ་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། དུས་ཅི་གི་འབྲུག་ཀྲིག་ཀེཊ་ཚོགས་སྡེའི་ཀྲིག་ཀེཊ་འགྲན་བསྡུར་གྱི་ནང་ལས་བསམ་རྩེ་ཀྲིག་ཀེཊ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་དུས་ཆེན་ལྔ་འཛོམས་ཀྱི་དུས་བཟང་ཁྱད་པར་ཅན་དང་འབྲེལ་ད་ཅི་ཉིནམ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་ཏེ་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། ཏེ་བཀའ་དབང་ཞུ་བར་བླ་སློབ་དང་དགེ་སློང་ཚུ་བརྩིས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་རྣམ་རྒྱལ་སྟོང་མཆོད་ཀྱི་ཏེ་གསུང་ཆོས་དེ་ཡང་དབུ་བཞུགས་མཛད་གནང་ནུག། དེ་ལས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་འཕགས་པ་གནས་བརྟན་16གི་གསུང་ཆོས་དེ་དབུ་བཞུགས་གནང་ཡོདཔ་ཨིན་པས། ཏེ་དེ་དང་གཅིག་ཁར་འཕགས་པའི་གནས་བརྟན་16གི་ཏེ་མཐོང་གྲོལ་ཆེན་མོ་དང་བྱིན་ཅན་གྱི་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་མི་དང་བསྟུན་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། གསར་སྤང་ལུ་གོང་འཕེལ་གྱི་ཏེ་འགྱུར་བ་ཚུ་སྦོམ་སྦེ་ར་འགྱོ་དོ་ཡོདཔ་ཨིན་པས། ཏེ་དེ་ཧེ་མ་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་ལུ་ཏེ་གཡུས་ཚན་གཉིས་ཀྱི་ནང་ལུ་ཉམས་བཅོས་མ་འབད་བར་ལུས་མི་འཁོར་ལམ་ཚུ་ཡང་ཏེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ལུ་བརྟེན་ཏེ་སྦེ་ལམ་ཚད་ནང་བཏང་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་བཀྲ་ཤིས་གླིང་འདེམས་ཁོངས་ལས་ཕུ་ལ་རི་ལུ་ཐོན་མི་འཁོར་ལམ་འདི་ཧ་ཀ་ཧོ་ཀ་ཚུ་ཐོན་ཏེ་ཉམས་བཅོས་འབད་ནི་གི་དུས་ཚོད་རན་ཏེ་ཡོདཔ་ཨིན་མས། ཨིན་རུང་མི་དབང་མཆོག་གི་ཐུགས་ཀྱི་དགོངས་བཞེད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འགྱུར་བ་དང་བསྟུན་སྤ་རོ་རྫོང་གི་བཟོ་བཀོད་བཟུམ་སྦེ་དགེ་ལེགས་ཕུག་རྫོང་བཞེངས་ནི་དང་དགེ་བསྙེན་གནས་ཁང་བཞེངས་ནི་གི་ལས་འགུལ་གྱིས་སྦེ་འཛོམས་གླིང་ཐང་དང་བདེ་ཆེན་དཔལ་རི་བརྒྱུད་དེ་འཁོར་ལམ་རྩི་ནང་བཏང་ནི་གི་ལཱ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ལཱ་ཚུ་ཡང་མདང་ཞག་སྤྱི་ཟླ་གསུམ་པ་ནང་ལས་འགོ་བཙུགས་ནུག། དེ་དང་གཅིག་ཁར་ལམ་དང་རྡོ་རུག་བཞིབ་ནི་གི་ལཱ་ཚུ་སྤྱི་ལོ་2016ལས་འབད་དེ་ཡོད་རུང་ད་ལྟོ་ཚུན་ཚོད་མ་དངུལ་ལངམ་སྦེ་མེད་པར་ཉམས་བཅོས་ཀྱི་ལཱ་སྦོམ་སྦེ་འབད་མ་ཚུགས་པས། དེ་གིས་སྦེ་མི་སེར་ཚུ་ལུ་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་མི་དང་གཞན་མི་ལམ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཁབ་རྐྱབ་ད་ཧ་ཀ་ཧོ་ཀོ་ག་རི་ད་ལྟོ་མེདཔ་འགྱོ། ག་རི་བཟོ་བཟོ་ས་ར་སྡོད་དགོ་ལགས། ཏེ་ཨ་ནི་ལམ་བཟོ་ཚར་ཞིནམ་ལས་ཏེ་ཨ་ཙི་ག་རི་འདི་ཚུ་ཡང་བཟོ་མ་དགོ་པར་ལེགས་ཤོམ་སྦེ་ཕན་ཐོགས་གནང་མས་ལགས། ཏེ་ལམ་བཟོ་ནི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 ་ཟེར་ཏེ་ཚར་གསུམ་བཞི་དེ་ཅིག་ཡོད། དུས་ཅི་ལས་འབདན་ཏེ་རོགས་གཞུང་གིས་གནང་སྦེ་གནམ་མེད་ས་མེད་ལེགས་ཤོམ་ཅིག་ཡོད། ཏེ་ཊེགསི་གི་ལཱ་འབད་རུང་ཏེ་མར་ལས་འོངམ་ད་ལུ་ནཱ་ཚུན་ཚོད་ཏི་རུ་200རེ་ཕོགཔ་མས། ཏེ་ད་རེས་ནངས་པ་འདི་ཏེ་ཨ་ནི་ལམ་འགྱོ་ཞིནམ་ལས་ད་100ལུ་ནཱ་ལྷོདཔ་མས། ཏེ་ཤུལ་ལས་བུ་གནམ་མེད་ས་མེད་ཕན་པ་མ་འོངས་པ་ལུ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་གནམ་མེད་ས་མེད་སེམས་དགའ་སྟེ་གི་ཡོད་ང་བཅས། साह्रो धुलो उड्ने हो, गाडी हिँड्दाखेरि साह्रो धुलो उड्ने। ལམ་དང་ཐལཝ་གིས་འབད་ར་མི་ཚུགས་པས། ཆརཔ་རྐྱབ་པའི་སྒང་ལས་ཆུ་གཡུར་བ་མེད་པར་ང་བཅས་ར་གི་ཚོང་ཁང་ནང་ལུ་ཆུ་འཛུལཝ་མས། དེ་གིས་སྦེ་ཆུ་གཡུར་བ་ཚུ་ལེགས་ཤོམ་སྦེ་བཟོ་ད་པ་ཅིན་ང་བཅས་ཚོང་པ་ཚུ་ལུ་ཕན་ཐོགས་ནི་མས། अहिले चाहिँ अब ड्रेन राम्रो बनाएको छ, अन्त अब चाहिँ राम्रो हुन्छ। रफ बाटो भएर गाडी बेसी नै बिग्रिँदै। ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་ཚུ་ཁྲེ་ཁྲེ་ར་མེདཔ་འགྱོཝ་མས། ཏེ་ད་རེས་ལམ་རྩི་ནང་བཏང་མི་འདི་གིས་ག་ཅི་གི་ཐད་ལས་འབད་རུང་ང་བཅས་ལུ་ཕན་ཐོགས་ཡོད། ཏེ་ཀི་ལོ་མི་ཊར་6འབད་མི་ལས་འགུལ་འདི་ལམ་རྩི་ནང་བཏང་ནི་དང་ཆུའི་གཡུར་བ་བཟོ་ནི་དེ་ལས་མི་ལམ་ཚུ་ཚུད་དེ་ཡོདཔ་ད་ལཱ་ཚུ་ཡང་ས་གནས་ཀྱི་ཁག་འབག་གསུམ་ལུ་བགོ་བཤའ་རྐྱབ་སྟེ་སྤྲོད་ཡོདཔ་ཨིན་མས། དེ་གིས་སྦེ་ཁག་འབག་གཉིས་ཀྱི་ལཱ་འདི་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ནི་དང་གཞན་མི་ལཱ་ལྷག་ལུས་ག་ར་སང་ཕོད་སྤྱི་ཟླ་དང་པའི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། སྤུས་ཚད་འདི་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། དེ་ནང་དེ་ནང་ལས་ཏེ་ང་བཅས་ར་དུས་ཚོད་འདི་ནང་ལུ་ཏེ་ང་བཅས་ཀྱིས་ལཱ་འདི་ཚུ་མ་བཏུབ་བཏུབ་སྦེ་མཇུག་བསྡུ་སྟེ་སྦེ་ཏེ་རྩིས་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་ལམ་གྱི་ལཱ་འདི་ཏེ་འཐུས་ཤོར་སོངམ་འདྲཝ་ཅིག་སྦེ་ཏེ་ཕྱིས་སོངམ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཏེ་ང་བཅས་ར་ནཱ་རྫོང་ཀོན་སི་ཊ꯭ރག་ཤཱན་འབད་དེ་འབད་རུང་འདྲ་དགེ་བསྙེན་གནས་ཁང་གི་ལྷ་ཁང་གི་ཏེ་ལཱ་འབད་དེ་འབད་རུང་འདྲ་ཏེ་དེ་ཚུ་ལས་ཐོ་ཕོག་ནི་གི་ཏེ་གནད་དོན་ཅིག་དེ་སྦེ་ཤར་ནི་བཟུམ་ཅིག་དེ་སྦེ་འགྱོཝ་མས་ཟེར། ཏེ་ཨ་ནི་འབདཝ་ད་ལུ་ད་ང་བཅས་ཧོང་དེ་ལས་ད་ག་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རྩ་འགེངས་དོ་ལགས། ཏེ་དངུལ་ཀྲམ་ས་ཡ་195ལྷགཔ་ཅིག་གནས་པའི་ལས་འགུལ་འདི་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཆོས་ཕྱོགས་དང་ལམ་སྲོལ་དང་འབྲེལ་བའི་ལས་འགུལ་ཚུ་གི་དོན་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་དང་ཁྲོམ་གསརཔ་འདི་ཏེ་དོན་ཆུ་ལུ་སྤོ་བའི་གི་ཤུལ་ལུ་དོན་ཆུའི་གཡུས་ཚན་འདི་ཏེ་གོང་འཕེལ་འགྱོ་དོ་ཡོདཔ་ཨིན་པས། ཏེ་གཡུས་ཁར་ཡོད་མི་ཚུ་གིས་ཁྱིམ་ཚུ་རྐྱབ་དོ་ཡོདཔ་ལས་ཏེ་ཁྱིམ་ཁང་གླ་ཁར་བཏང་ནི་དང་ཚོང་ཕྱམ་ཁྱིམ་ཚུ་རྐྱབ་སྟེ་སྦེ་འོང་འབབ་བཟོ་ཚུགས་པའི་གོ་སྐབས་འདུག་ཟེར་བཤད་ཅི། ཧེ་མ་འབད་བ་ཅིན་དོན་ཅི་གཡུས་ཚན་འདི་རྫོང་ཁག་བདག་སྐྱོང་ལས་ཀི་ལོ་མི་ཊར་2་དེ་ཅིག་གི་ས་ཁར་འབདཝ་ལས་གོང་འཕེལ་དེ་ཅིག་ར་འགྱོ་མ་ཚུགས་པས། དེ་དང་གཅིག་ཁར་ས་གནས་དང་ས་གཏེར་བཏོན་སའི་ས་གོ་ཡོད་དེ་འབད་རུང་མི་ཚུ་གིས་འོང་འབབ་བཟོ་ནི་གི་གོ་སྐབས་ཐོབ་མ་ཚུགསཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་དང་ཁྲོམ་འདི་དོན་ཅི་ལུ་ཆགས་པའི་ཤུལ་དོན་ཅི་གཡུས་ཁའི་མི་སེར་ཚུ་གོང་འཕེལ་འགྱོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ཕའི་ཐུ་རུ་ཅེ་ནི་བུ་ནི་ཐ་ག་སོང་ངོ་ཐུར་ནུབ་ནི། ད་ལས་ཕར་ཁྱིམ་ཚུ་རྐྱབ་སྟེ་ར་འབད་རུང་ཁང་གླ་ཁར་སྡོད་མི་བཏུབ། དེ་བཟུམ་སྦེ་ཚོད་བསྲེ་གི་ལཱ་ཅིག་འབད་རུང་ཁྲོམ་ཁར་བཙོང་སའི་ས་གོ་འདུག། དེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་གོང་འཕེལ་འགྱོ་དེས། དོན་ཅི་ལུ་མི་རློབས་དེ་ཅིག་ར་མེད་རུང་ཁྲོམ་ཁར་སྡོད་མི་ཚུ་གཡུས་ཁ་ལས་ཕར་སྡོད་ནི་གི་རེ་བ་འདུག། ཏེ་དེ་གིས་སྦེ་སྦ་སྒོ་ཆུང་ཀུ་རྐྱབ་རུང་ཁང་གླ་ཁར་སྡོད་མི་ཚུ་གིས་ང་བཅས་ལུ་ཕན་ཐོགས་ཚུགས་ནི་མས། དེ་བཟུམ་སྦེ་རྫོང་དང་ཁྲོམ་གྱི་ཉེ་འདབས་ལུ་ཡོད་མི་གཡུས་ཁའི་མི་ཚུ་གིས་ཡང་རྫོང་ཁག་དང་ཁྲོམ་ཁར་ལཱ་འབད་མི་ཚུ་གི་དོན་ལུ་ཁྱིམ་ཚུ་རྐྱབ་སྟེ་ཁང་གླ་ཁར་བཏང་ནི་གི་འཆར་གཞི་ཡོད་ཟེར་ཨིན་མས། ཧེ་མ་འབད་བ་ཅིན་ག་ནི་ཡང་མི་ཤེས། ཏེ་ད་རེས་ལས་སྡེ་ཁག་གི་འགོ་དཔོན་ཚུ་དང་འབྲེལ་བ་འཐབ་ནི་གི་གོ་སྐབས་ཐོབ་སྟེ་ཡོན་ཏན་དང་ཉམས་མྱོང་ལེ་ཤ་ཅིག་ར་ཐོབ་ཅི། རྫོང་ཐ་པོ་ནི་ཁྲོམ་སྡེ་དེ་གི་ཐུར་ཐུར་ག་ཨ་དེ་རོགས་དེ་གི་ རྫོང་ཁག་བདག་སྐྱོང་དང་ཁྲོམ་ནང་ལུ་སྤོ་བའི་ཤུལ་ང་བཅས་ཀྱིས་རྒྱལ་ཡོངས་ཀྱི་ངོ་རྟགས་ཚུ་ལུ་བརྩི་མཐོང་བསྐྱེད་ནི་གི་འགོ་བཙུགས་ཡི། ཏེ་ཨ་རྟག་འབད་བ་ཅིན་ཁྲོམ་ཁར་འགྱོ་རུང་གོ་ལ་ག་ཚུད་སྦེ་གྱོན་འགྱོ་དོ། ཏེ་རྫོང་ཁག་བདག་སྐྱོང་དང་ཁྲོམ་གསརཔ་འདི་དོན་ཅི་ལུ་སྤོ་བའི་ཤུལ་དོན་ཅི་གིས་མ་དོ་བར་མཁར་དང་ཅོང་ཞིང་དེ་ལས་ཤུ་མར་རྒེད་འོག་གི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ད་རེས་རྒེད་འོག་གསུམ་གྱི་ཁྱིམ་གུང་པ་50་ལྷགཔ་ཅིག་འབད་ས་ལས་ཁྱིམ་གུང་པ་20་དེ་ཅིག་གིས་ཁོང་རའི་ཁྱིམ་ཚུ་ཁང་གླ་ཁར་བྱིན་ཏེ་ཟླཝ་རེ་ནང་འོང་འབབ་དངུལ་ཀྲམ་ལྔ་དེ་རེ་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་བསམ་གྲུབ་ལྗོངས་མཁར་མར་ཚ་ལ་རྒེད་འོག་ནང་ལུ་ཆརཔ་མ་ཆགས་པར་རྐྱབ་མི་ལུ་བརྟེན་ཏེ་མཚོ་ཅིག་ཏེ་འཁྱིལ་མི་འདི་ཆུ་རུད་ཐོན་ནི་གི་ཉེན་ཁ་སྦོམ་ར་འདི་མིན་འདུག་ཟེར་ཨིན་པས། ཏེ་དེ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་ས་རིག་དང་ས་གཏེར་ལས་ཁུངས་ཀྱི་འཕྲུལ་རིག་སྡེ་ཚན་ཅིག་གིས་ཏེ་མཚོ་འཁྱིལ་ས་གི་ས་གོ་ནང་ལུ་ཞིབ་དཔྱད་འབད་མི་དང་འཁྲིལ་ཏེ་ཨིན་པས། ཏེ་སྡེ་ཚན་འདི་གིས་སླབ་མི་ནང་ཏེ་མཚོ་འཁྱིལ་མི་གི་ཆུའི་ཚད་འདི་མར་ཕབ་སོང་ནུག་ཟེར་བཤད་ཅི། ཨིན་རུང་དམིགས་བསལ་གྱིས་གནམ་བྱཱར་ཆརཔ་རྐྱབ་པའི་གི་སྐབས་ལུ་ཏེ་ཆུ་རུད་ཀྱི་ཉེན་ཁ་ཚུ་ལྟ་རྟོག་འབད་དགོ་པའི་ཞུ་བ་འབད་ནུག། བལ་པོ་གི་རྒྱལ་ས་ཀཏ་མན་ཌུ་ལུ་སྦེ་འགོ་འདྲེན་འཐབ་མི་ཏེ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་གློག་བརྙན་དུས་སྟོན་གྱི་ནང་ལས་ཏེ་གློག་བརྙན་དྲག་ཤོས་ཀྱི་གསོལ་རས་འདི་བ་ཊར་ཕ་ལའི་བྷུ་ཊཱན་ཟེར་མི་དངོས་གསལ་གློག་བརྙན་འདི་གིས་ཐོབ་ནུག། ཏེ་བསོད་ནམས་གཡང་འཛོམས་ཀྱིས་བཀོད་ཁྱབ་འབད་མི་དངོས་གསལ་གློག་བརྙན་འདི་ཡང་དར་ཚུ་ཚོགས་བསགས་སྒྲིབ་སྦྱང་གི་དོན་ལས་ཕྱག་དོ་ཡོད་རུང་རང་བཞིན་གནས་སྟངས་ལུ་གནོད་དོ་ཡོད་པའི་གི་སྐོར་ལས་བཟོ་ཡོདཔ་ཨིན་པས། ཏེ་དེ་ཡང་གཡོག་ནང་ལས་དགོངསམ་ཞུ་མི་ནགས་ཚལ་འགོ་དཔོན་ཅིག་གིས་ཤིང་ཚུ་གུ་ལས་ཏེ་དར་ཚུ་བཤུབ་བཏང་དོ་ཡོད་པའི་སྐོར་ལས་ཨིན་མས། དངོས་གསལ་གློག་བརྙན་འདི་ནང་བསོད་ནམས་ཕུན་ཚོགས་ཀྱིས་དར་ཚུ་ཤིང་ཚུ་གུ་ལས་བཤུབ་བཏང་དོ་ཡོདཔ་ཨིན་མས། ང་བཅས་ར་བུདྡྷ་ཛམ་སྦེ་བཞག་སྦེ་རླུང་དར་འཕྱརཝ་མས། ང་བཅས་ར་གིས་ག་ཅི་གུ་ཅི་སྟབས་མ་བདེཝ་ཡོད་འབད་རུང་རླུང་དར་འཕྱར་ཟེར་སླབ་སྦེ་ང་བཅས་རླུང་དར་འཕྱརཝ་མས་པ་ཏེ། ཏེ་ད་རླུང་དར་འཕྱར་སྦེ་རླུང་དར་འདི་གིས་ང་བཅས་ཤིང་ལུ་ག་དེ་སྦེ་གནོད་པ་བཀལ་ན་ང་བཅས་འདི་གི་སྐོར་ལས་མནོ་བསམ་མི་བཏང་མས་པ་ཏེ་སྨོ། ད་ཨ་ནི་འབདཝ་ད་ལུ་ང་གིས་ཨ་ནི་ཌོ་ཀུ་མེན་ཊ་རི་འདི་བཟོ་སྦེ་བསྟནམ་ད་ལུ་ཨ་ནི་རི་ལི་ཇན་གྱིས་ང་བཅས་ཀྱི་བུདྡྷ་ཛམ་གྱི་ཨ་གེནསཊ་འགྱོཝ་མས་པ་ཏེ། ང་གིས་ཁོང་ལུ་ལེགས་ཤོམ་སྦེ་ཀོ་རེཀཊ་ཝེ་ནང་ག་དེ་སྦེ་རླུང་དར་འཕྱར་དགོཔ་སྨོ་ཨ་ནི་སྐོར་ལས་སླབ་ཨིན། ཏེ་གློག་བརྙན་འདི་ཡང་འགྲུལ་འཕྲིན་ལག་ལེན་འཐབ་སྟེ་དང་གཞན་ལས་པར་ཆས་ཚུ་ཉར་ཏེ་བཟོ་ཡོདཔ་ད་གློག་བརྙན་འདི་བཟོ་ཚུགས་ས་ལུ་ལོ་3་མ་ལངམ་ཅིག་འགོར་ནུག། རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་གློག་བརྙན་དུས་སྟོན་འདི་གིས་མཐའ་འཁོར་གནས་སྟངས་དང་གངས་རི་དང་འབྲེལ་བའི་དཀའ་ངལ་གསལ་སྟོན་འབད་མི་གི་གློག་བརྙན་ཚུ་ངོས་འཛིན་འབདཝ་ཨིན་མས། ཏེ་དུས་ཅི་གི་དུས་སྟོན་ནང་རྒྱལ་ཁབ་30་ལས་གློག་བརྙན་65་ལྷགཔ་ཅིག་གིས་གྲལ་ཁར་གཏོགས་ནུག། ང་གི་ཌོ་ཀུ་མེན་ཊ་རི་གིས་ཨ་ནི་ཨི་སི་མོད་མའུན་ཊེན་ཕིལམ་ཨེ་ཝཱརཌ་གསལ་བསྒྲགས་ཐོབ་སྦེ་གནམ་མེད་ས་མེད་ཨ་ནི་ཊའིམ་ལས་འདི་གནམ་མེད་ས་མེད་དཔའ་ཉམས་ཀྱི་མོ་མེནཊ་འདི་ལགས། ཏེ་གནམ་མེད་ས་མེད་སེམས་དགའ་ཡི། ད་རུང་མོ་གིས་སླབ་མི་ནང་གློག་བརྙན་འདི་ནང་མི་གཅིག་གི་བྱ་སྤྱོད་ལས་བརྟེན་འགྱུར་བ་སྦོམ་སྦེ་ཡོད་པའི་སྐོར་ལས་གསལ་སྟོན་འབད་དེ་ཡོད་ཟེར་ཨིན་མས། བ་ཊར་ཕ་ལའི་བྷུ་ཊཱན་ཟེར་མིང་བཞག་དགོ་མི་འདི་ང་གིས་ཨ་ནི་བ་ཊར་ཕ་ལའི་ཨི་ཕེཀཊ་ཟེར་ཨིང་སྐད་ཀྱི་ཐིའོ་རི་ཅིག་ཡོད་པ་ཏེ། ཏེ་ཨ་ནི་དང་འཁྲིལ་ཏེ་ང་གིས་ད་ང་གི་ཨང་ཀལ་བསོད་ནམས་ཀྱིས་འབད་མི་ལཱ་འདི་གིས་ང་བཅས་ཀྱི་ནངས་པ་གནངས་ཚེ་མ་འོངས་པ་གི་ཨ་ལུ་འདི་ཚུ་ལུ་ཕན་ཐོགས་ནི་མས་པ་ཏེ། སོ་ཨ་ནཱ་ལས་ཁོ་འདི་ང་གི་ཨ་ནི་བ་ཊར་ཕ་ལའི་ཨིན་ལགས། དེ་དང་གཅིག་ཁར་བ་ཊར་ཕ་ལའི་བྷུ་ཊཱན་ཟེར་མི་དངོས་གསལ་གློག་བརྙན་འདི་ན་ཧིང་བེལ་ཀོབ་ཚེས་བཅུ་གི་དུས་སྟོན་ནང་ཡང་སྟོན་ཡོད་མི་དང་འབྲེལ་དངོས་གསལ་གློག་བརྙན་དྲག་ཤོས་ཀྱི་གསོལ་རས་ཐོབ་ནུག། ད་རེས་བསོད་ནམས་ཀྱིས་ལ་ཡ་གི་ལ་ནོར་ཚོགས་མི་གི་སྐོར་ལས་མངོན་གསལ་གློག་བརྙན་ཅིག་བཟོ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལོ་བི་དཱ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཧེ་མ་ཚར་གཅིག་བཀྲ་ཤིས་གཡང་རྩེ་ཝང་རིང་མོ་དང་ཏེ་བལ་ཕུག་ཤོར་གྱི་ཨེ་མ་འདི་ཡོངས་གྲགས་ཐོན་ཏེ་ཡོད་རུང་ཏེ་ད་རེས་ཨེ་མ་གི་ཐོན་ཤུགས་འདི་མར་ཕབ་འགྱོ་དོ་ཡོདཔ་ཨིན་པས། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཁོང་གིས་ཏེ་ཐབས་ལམ་ཚུ་ག་དེ་སྦེ་བཏོན་རུང་ཨེ་ཤི་ཚུ་སྐམ་སྟེ་སྦེ་ཤིཝ་མས་ཟེར་བཤད་ཅི། ཏེ་ས་གནས་ཀྱི་མི་སེར་ཚུ་གི་འོང་འབབ་ཀྱི་གཞི་གཙོ་བོ་ཅིག་ཨེ་མ་འདི་ཨིནམ་ད་ཏེ་ཨེ་མ་འདི་དུས་ཚོད་ཨ་ནེ་ཅིག་ཁར་ལུ་ཐོན་དོ་ཡོདཔ་ཨིན་མས། ཨེ་མའི་ཐོན་ཤུགས་ཡར་སེང་འབད་ནི་གི་དོན་ལུ་མི་སེར་ཚུ་ལུ་ཞིང་ཆུ་བཏོན་ཏེ་ཡོདཔ་མ་ཚད་དུས་ཚོད་ཁར་འབུ་སྨན་གཏོར་ནི་དེ་བཟུམ་སྦེ་ཆུ་ཤུགས་སྤུ་ནི་གི་མཐུན་རྐྱེན་ཚུ་རྒྱབ་སྐྱོར་འབདཝ་ཨིན་མས། ཨིན་རུང་ཧེ་མའི་ལོ་གཉིས་དང་གསུམ་དེ་ཅིག་ལས་ཨེ་མ་ཧོནམ་གྱི་ཐོན་ཤུགས་འདི་མར་ཕབ་སོང་ནུག། ཏེ་ཨེ་མའི་ལཱ་འབད་མི་ཚུ་གིས་སླབ་མིའི་ནང་ཨེ་ཤི་ཚུ་སྐམ་འགྱོ་དོ་ཡོདཔ་མ་ཚད་ལ་ལུ་ཅིག་འབུཔ་གིས་གནོད་པ་བཀལཝ་མས་ཟེར་བཤད་ཅི། དེ་དང་གཅིག་ཁར་ན་ཧིང་མི་ཚུ་གིས་ཨེ་མ་མེ་ཊིག་ཊོན་28དང་གཞེས་ཧིང་མེ་ཊིག་ཊོན་27བཏོན་ཚུགས་ཏེ་ཡོད་རུང་དུས་ཅི་ཨེ་མ་མེ་ཊིག་ཊོན་25དེ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་ཨེ་མ་བཏབ་པའི་དུས་ཚོད་ཁར་ཨེ་མ་ཚར་གཉིས་དང་གསུམ་དེ་རེ་བཏོག་སྟེ་ཡོད་རུང་ད་རེས་ཚར་གཅིག་ལས་བརྒལ་བཏོག་མ་ཚུགས་པས། དེ་བཟུམ་སྦེ་མི་ལ་ལུ་ཅིག་གིས་བྱ་ལཱ་འབད་ནི་གི་དོན་ལུ་ཨེ་ཤི་ཚུ་འབལ་བཀོ་སྟེ་ཡོདཔ་སྦེ་བཤད་ཅི། ཧེ་མ་ཨེ་མའི་ཐོན་ཤུགས་ལེགས་ཤོམ་ཡོད། ཏེ་ད་ཐོན་ཤུགས་མར་ཕབ་འགྱོ་སྟེ་ལོ་གཉིས་དང་གསུམ་དེ་ཅིག་ཡར་སོ་ཡི། དེ་གིས་སྦེ་ཨ་རྟག་ཨེ་མ་བཙོང་སྟེ་འོང་འབབ་དངུལ་ཀྲམ་འབུམ་ཀ་ཀོ་གཅིག་བཟོ་ཚུགས་དོ་ཡོད་རུང་དུས་ཅི་ཨེ་མ་ཀེ་ཇི་20དེ་ཅིག་ལས་བཙོང་མ་ཚུགས། ཨེ་མའི་ཤིང་ཚུ་དྲོད་དང་འབུཔ་རྐྱབ་སྟེ་ཤི་དོ་ཡོད་རུང་ག་ཅི་ལུ་བརྟེན་ཨིན་ན་མི་ཤེས་པས། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་འབུཔ་སྨན་ཚུ་བྱིན་དོ་ཡོད་རུང་སྨན་ཚུ་ལཱ་འབད་མ་བཏུབ་བཟུམ་ཅིག་འདུག། ཏེ་ང་གིས་ཨེ་མ་ཟེར་རུང་ཤིང་ཚུ་མ་ཤི་བའི་ཧེ་མ་ཚར་གཅིག་བཙོང་མི་འདི་ར་ཨིན། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མིའི་ནང་ཐོན་ཤུགས་མར་ཕབ་འགྱོ་མི་འདི་ཡང་སོ་ནམ་གྱི་ལཱ་འབད་མི་ཚུ་གིས་ཨེ་མ་ཚུ་དུས་ཚོད་ཁར་མ་གཡུག་མི་དང་ཆུ་དུས་ཚོད་ཁར་ལངམ་སྦེ་མ་བླུག་མི་དེ་ལས་ཆརཔ་བརྟན་ཏོག་ཏོ་སྦེ་མ་རྐྱབ་མི་འདི་གིས་ཨིན་པས་ཟེར་བཤད་ཅི། དེ་བཟུམ་སྦེ་དུས་ཚོད་ཁར་འབུ་སྨན་བླུག་མི་རྐྱངམ་གཅིག་གིས་ཨེ་མ་གི་ཐོན་ཤུགས་མར་ཕབ་འགྱོ་ནི་ལས་བཀག་མི་ཚུགས་ཟེར་ཨིན་མས། བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་ཉ་གསོ་ནི་གི་ལཱ་འབད་མི་དེ་གིས་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ལས་ཏེ་གཡུས་ཁའི་མི་ཚུ་གིས་ལཱ་དེ་ལུ་སྤྲོ་བ་དང་དང་འདོད་བསྐྱེད་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་དབང་འདུས་ཕོ་བྲང་དར་སྒང་རྒེད་འོག་དཀར་མེ་ནང་འོ་བརྒྱལ་སྤྱི་འོག་ནང་ལུ་སྡོད་མི་ཚུ་གིས་ཡང་ཏེ་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་ཊའུཊ་ཟེར་མི་ཉ་གསོ་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། དབང་འདུས་ཕོ་བྲང་དང་རྩི་རང་གི་གཞུང་ལམ་ཁ་ལས་ཀི་ལོ་མི་ཊར་7ལྷགཔ་ཅིག་གི་ས་ཁར་དཀར་མེ་རོང་ཆུ་གི་རྩ་བ་ལུ་ཊའུཊ་གསོ་སྐྱོང་འབད་སའི་ས་གོ་ཅིག་ངོས་འཛིན་འབད་དེ་འདུག། ལོ་གཉིས་དེ་ཅིག་གི་ཧེ་མ་ས་གོ་འདི་ནང་ཉ་གསོ་སྐྱོང་ཁང་རྐྱབ་ནི་གི་དོན་ལུ་སྔོན་འགྲོའི་ཞིབ་དཔྱད་ཚུ་འབད་བའི་སྐབས་ས་གོ་འདི་འོས་འབབ་ཡོདཔ་སྦེ་ཐོན་ནུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཉ་གསོ་སྐྱོང་ཁང་རྐྱབ་ནི་དང་དེ་གི་ཟད་འགྲོ་ག་དེ་ཅིག་གནས་ནི་ཨིན་ན་གི་བརྟག་ཞིབ་ཚུ་མ་འབད་ཟེར་བཤད་ཅི། ས་གོ་འདི་ནང་ཚ་དྲོད་རན་ཏོག་ཏོ་དང་ཆུ་བསིལ་ཏོང་ཏོ་སྦེ་ཡོདཔ་ལས་ཊའུཊ་གསོ་སྐྱོང་འབད་ནི་གི་དོན་ལུ་ལེགས་ཤོམ་འོང་ནི་མས་ཟེར་བཤད་ཅི། ཉ་གསོ་སྐྱོང་འབད་ནི་གི་དོན་ལུ་སྤྱི་འོག་འདི་ནང་གི་མི་སེར་ཚུ་གིས་ཁྱིམ་གུང་པ་བཞི་འབད་མི་ཉ་གསོ་སྐྱོང་གི་སྡེ་ཚན་ཅིག་ཡང་གཞི་བཙུགས་འབད་དེ་འདུག། ཏེ་ད་རེས་སྤྱི་འོག་འདི་ནང་སྒེར་གྱི་མི་ངོམ་ཅིག་གིས་ཉ་གསོ་སྐྱོང་ཁང་ཅིག་ཡོདཔ་ཨིན་པས། གཡུས་ཁའི་མི་ཚུ་གིས་སླབ་མིའི་ནང་དེ་བཟུམ་མའི་ཉ་གསོ་སྐྱོང་ཁང་རྐྱབ་མི་དེ་གིས་བཟའ་འཐུང་ཉེན་སྲུང་དང་ཟས་བཅུད་ཡར་དྲག་བཏང་ནི་དང་གཅིག་ཁར་འོང་འབབ་བཟོ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། འཛིན་ཡོདཔ་ཅིག་25དེ་ཅིག་བཙུགས་ནི་སྦེ། གོང་ན་རུ་དེ་ཚུ་ཡར་ལས་རྫོང་ཁག་ལས་འགོ་དཔོན་ཚུ་མཇལ་མི་པུ་ར་མཇལ་ཟེར་སྦེ་ལགས། མཇལ་སྦེ་སྦེ་ད་རུང་ཁོང་ན་གཞོན་ཨ་ལོ་གི་ཁོང་བཞི་སྦེ་མི་ཤེས་པས་ལགས། ཏེ་ཁོང་འབད་ནི་ཟེར་ཁོང་ས་ལང་སྟེ་ར་ཡོད་ལགས། ད་ལྟོ་ཡར་ད་ནམ་ལཱ་འགོ་བཙུགས་ནི་ཟེར་ཁོང་ཨ་ལོ་ཚུ་གནམ་མེད་ས་མེད་ས་ལང་སྟེ་ཡོད་ལགས། ད་ལྟོ་མ་ན་ང་ལུ་འབྲེལ་བ་རྐྱབ་རྐྱབ་ཟེར་ཨིན་ལགས། ཝའི་ནམ་ཐོན་དགོ་ཚོགས་པ་ཚ་ཆུ་ཡར་ཙི་ཙི་མར་རྒྱབ་ལུ་ཞུ་ད་ཟེར། ད་ནཱ་གསོ་སྐྱོང་ཁང་འདི་གཞུང་གིས་འདི་བཟུམ་སྦེ་བྱ་རོགས་མ་བཏུབ་བཏུབ་སྦེ་གཟིགས་སྦེ་ནཱ་གི་རི་ཉ་གི་སྡོད་ས་འདི་ཚུ་དང་ཉ་གི་ལྟོ་འདི་ཚུ་ཚར་གཅིག་ཕར་དང་པ་ཚར་གཅིག་གཞུང་གི་ཁ་ཐུག་ལས་ཞབས་ཏོག་འབད་ཡོད་ཟེར་གསུངས་ཏེ་ཨ་ནི་འབད་ནི་གིས་ཨ་ཙི་ཙི་ང་བཅས་མི་སེར་ཉམ་ཆུང་ལུ་ཨ་ཙི་ཙི་ཕན་པ་ཅིག་ཐོགས་ནི་འདུག་ཟེར་མནོ་སྦེ་ཏེ་ནཱ་ལུ་བརྩོན་ཤུགས་ཅིག་བསྐྱེད་སྦེ་སྤྲོ་བ་ལེན་ད་ཡི་ལགས། རང་མི་ནང་སྦེ་མི་འབད་ས་ལས་ཏི་རུ་ལྔ་ལས་ར་མེན་རུང་དགའ་ཁག་འདུག་འདུག་དགོ་པས་ཟེར་མནོ་སྦེ་ར་བརྩོན་ཤུགས་བསྐྱེད་སྦེ་ཡི་ལགས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་རྒེད་འོག་བདག་སྐྱོང་དང་གཅིག་ཁར་མཉམ་འབྲེལ་འབད་དེ་མ་དངུལ་ཡང་འདྲན་འདྲ་སྦེ་བཏོན་ཞིནམ་ལས་འགོ་བཙུགས་ཟེར་བཤད་ཅི། ཏེ་རྫོང་ཁག་སྒོ་ནོར་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལས་འགུལ་འདི་གི་དོན་ལུ་ལོ་ལྔའི་འཆར་གཞི་13པའི་རྩིས་ལོ་གཉིས་པའི་ནང་འཆར་དངུལ་དགོ་པའི་གྲོས་འཆར་བཙུགས་ཟེར་ཨིན་མས། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025འི་འབྲུག་ཀྲི་ཀེཊ་ཚོགས་སྡེའི་ཀྲི་ཀེཊ་འགྲན་བསྡུར་གྱི་ནང་ལས་བསམ་རྩེ་ཀྲི་ཀེཊ་ཀ་ལབ་ཀྱིས་རྒྱལ་ཁ་ཐོབ་ནུག། ཏེ་དེ་ཡང་བསམ་རྩེ་ཀྲི་ཀེཊ་ཀ་ལབ་ཀྱིས་ཌེ་གོན་སི་ཊ་རའི་ཀརསི་ལས་ཝི་ཀེཊ་བཞི་གིས་རྒྱལ་ཡོདཔ་ཨིན་པས། ཏེ་འགྲན་བསྡུར་དེ་ཡང་ཟླཝ་གསུམ་གྱི་རིང་ལུ་བདུན་ཕྲག་ངལ་གསོ་གི་སྐབས་ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་སྡེ་ཚན་དགུ་གིས་གྲལ་ཁར་གཏོགས་ནུག། ཏེ་ཀྲི་ཀེཊ་འགྲན་བསྡུར་གྱི་ནང་ལས་རྒྱལ་ཁ་ཐོབ་མི་བསམ་རྩེ་ཀྲི་ཀེཊ་ཀ་ལབ་ཀྱིས་ཏེ་གསོལ་རས་དངུལ་ཀྲམ་འབུམ་གསུམ་དང་ཨང་གཉིས་པ་ཌེ་གོན་སི་ཊ་རའི་ཀརསི་ཀྱིས་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21་ཐོབ་ཡོདཔ་ཨིན་མས། ཊོར་ན་མེནཊ་འདི་ང་འདི་2017ནང་ལས་རྩེད་ཡོདཔ་སྨོ་ལགས། ཏེ་2017ནང་ལས་རྩེད་དེ་ད་ལྟོ་ཚུན་རྩེད་དེ་ད་ལྟོ་ཚུན་སེ་མི་ཕའི་ནཱལ་ཕའི་ནཱལ་ནང་ར་ཨའུཊ་འགྱོ་འགྱོ་ས་དེ་ཡོདཔ་ལགས། ད་ད་རིས་འབད་ས་དེ་ཕའི་ནཱལ་གྱི་དེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ། ང་བཅས་ཀྱི་ཨ་ནི་ཊིམ་ཝརཀ་དེ་ཚུ་ག་ར་ལེགས་ཤོམ་སྦེ་དེ་ཏེ་ཀེབ་ཊེན་ང་བཅས་ག་ར་ཁ་ལས་དེ་ཕར་ལུ་ཨ་ནི་ག་དེ་སྦེ་གྱོན་ནི་ན་ག་དེ་གེམ་ཨ་ནི་འབད་ནི་ན་ཨ་ནི་གི་ག་ར་ལེགས་ཤོམ་སྦེ་འགྱོ་ཡི། ང་བཅས་མནོ་དོ་བཟུམ་ཅིག་ར་འགྱོ་ཡི། ཏེ་ཨ་ནི་འབད་ནི་དེ་གིས་ང་བཅས་ད་རིས་ཨ་ཙི་རྒྱལ་སོང་ཅི་ཟེར། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཏེ་ད་རིས་དུས་ཆེན་ལྔ་འཛོམས་ཀྱི་དུས་བཟང་ཁྱད་པར་ཅན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེའི་ཀྲི་ཀེཊ་འགྲན་བསྡུར་གྱི་ནང་ལས་བསམ་རྩེ་ཀྲི་ཀེཊ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་4པའི་ཚེས་16གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དང་བསོད་ནམས་ཡར་འཕེལ་གྱི་ལཱ་གི་རིགས་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ས་གཞི་ཉོ་ནི་ཚུ་ལེགས་ཤོམ་འདུག། དེ་བཞིན་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཁྱིམ་ལཱ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་4པའི་ཚེས་17གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་རྒྱན་ཆ་བཏགས་ནི་དེ་ལས་རྩེད་རིགས་ཀྱི་སློབ་སྦྱོང་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲུབ་སྦྱོང་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་འབད་མ་བཏུབ་ཚུ་འབད་བ་ཅིན་མནའམ་གཏོང་ལེན་འབད་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་ཆུ་ཁ་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལོགས་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུ་རི་ཟམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་50000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་པ་ཚ་གླིང་རྒེད་འོག་སྤང་ཐང་གཡུས་ཚན་ནང་ལུ་སྤྱི་ཟླ་6པའི་སྤྱི་ཚེས་7ལུ་African Swine Fever ཐོན་ཡོདཔ་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་དང་འབྲེལ་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་ལེན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབལ་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30་པར་སེནཊ་ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་ཁལ་གཅིག་ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་དེ་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་དང་ལྷམ་པ་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བོང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུའི་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་ཀྱིས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་མ་འདྲཝ་མང་ལེ་ཤ་སྦེ་ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་བཏོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་ heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་ ཏེ་གཙོ་བོ་ར་ང་བཅས་ཀྱི་ཧའི་ཌོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཝེར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་ལས་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་8,900,000་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱི་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མ་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ལྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེན་ཚོད། དེ་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་འདི་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་འདི་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། འདིའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་ནང་ཨིན་པ་ཅིན་ང་བཅས་ཀྱིས་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་ཝེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱིས་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ལགས་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30་དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་འཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེསི་ལི་ཝིང་གིས་ཀོ་རི་ཡ་དང་ཐའི་ལེནཌ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་རིགས་དང་གཞན་རང་གི་ཁྱིམ་དང་ཡིག་ཚང་ཚུ་ནང་ལུ་དགོ་པའི་དེང་སང་གི་ཅ་ཆས་སྣ་ཚོགས་ཚོང་འབྲེལ་འཐབ་དོ་ཡོདཔ་ཨིན། དེ་མ་ཚད་ང་བཅས་ཀྱིས་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་ཡོད་པའི་ཁར་དེང་སང་དུས་དང་འཁྲིལ་བའི་མཛེས་པའི་གི་ཅ་ཆས་ཚུ་ག་ར་གོང་ཚད་ཚུ་ཡང་རིན་ཏོག་ཏོ་སྦེ་ཐོབ་ཚུགས། རྒྱལ་སྤྱིའི་གནས་ཚད་ཁར་ངོས་ལེན་ཡོད་པའི་སྨན་རིགས་དང་ཅ་ཆས་ཚུ་བཞེས་ཏེ་ཡོད་པ་ཅིན་ཐིམ་ཕུག་ནོར་འཛིན་ལམ་ཁར་ཡོད་པའི་ཤང་རི་ལ་སྒྲིང་ཁྱིམ་ཐོག་དང་པའི་ནང་ལུ་ཡོད་པའི་ཨེསི་ལི་ཝིང་ཚོང་ཁང་འདི་གདམ་ཁ་མཛད་གནང་། དེ་དང་གཅིག་ཁར་ཁྱོད་ཀྱི་དགོས་མཁོ་དང་འཁྲིལ་བའི་བཟོ་བཟོ་ནིའི་སྨན་རིགས་ཚུ་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་ནང་ལུ་ཡོད་པའི་སོལ་ཀོསི་མེ་ཊིཀ་ནང་ལས་ཐོབ་ཚུགས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུའི་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་6་པའི་སྤྱི་ཚེས་18་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་12་དང་སྐར་མ་30་ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9་ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྐྱེས་ལོ་18་ཡན་ཆད་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་གླུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་མཇུག་མི་རེ་དགོ་པ་ཅིན་ལེའུ་མཇུག་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐེན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18་ཀྱི་གླུ་གཞས་འཐེན་མི་ཚུ་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་ཅན་གྱི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་མཁྱེན་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་6་པའི་གི་སྤྱི་ཚེས་15་གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་རྒྱལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་དུས་ཆེན་ལྔ་འཛོམས་ཀྱི་དུས་བཟང་ཁྱད་པར་ཅན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། དུས་ཅི་གི་འབྲུག་ཀྲིག་ཀེཊ་ཚོགས་སྡེ་ཀྲིག་ཀེཊ་འགྲན་བསྡུར་གྱི་ནང་ལས་བསམ་རྩེ་ཀྲིག་ཀེཊ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་དུས་ཆེན་ལྔ་འཛོམས་ཀྱི་དུས་བཟང་ཁྱད་པར་ཅན་དང་འབྲེལ་ད་ཅི་ཉིནམ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། ཏེ་བཀའ་དབང་ཞུ་བར་བླ་སློབ་དང་དགེ་སློང་ཚུ་བརྩིས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་པས། དེ་བཟུམ་སྦེ་ཏེ་སྐྱབས་རྗེ་རིན་པོ་ཆེ་གིས་ད་ཚ་དྲོ་པ་བཀྲ་ཤིས་ཆོས་རྫོང་ནང་ལུ་རྣམ་རྒྱལ་སྟོང་མཆོད་ཀྱི་གསུང་ཆོས་དེ་དབུ་བཞུགས་མཛད་གནང་ནུག། དེ་ལས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་འཕགས་པ་གནས་བརྟན་16གི་གསུང་ཆོས་དབུ་བཞུགས་གནང་ཡོདཔ་མ་ཚད་དེ་དང་གཅིག་ཁར་ལུ་འཕགས་པ་གནས་བརྟན་16གི་མཐོང་གྲོལ་ཆེནམོ་དང་ཏེ་བྱིན་ཅན་གྱི་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་མི་དང་བསྟུན་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ད་རུང་སྐྱབས་རྗེ་རིན་པོ་ཆེ་གིས་ད་ཅི་ཉིནམ་ཐིམ་ཕུག་ཀུན་གསལ་ཕོ་བྲང་ལུ་ཏེ་བཀའ་དབང་གནང་ས་ལུ་བླམ་ཚེ་རིང་དབང་འདུས་ལུ་རྗེ་མཁན་སྐུ་སྒེར་ལས་འཛིན་གྱི་ཏེ་ལཱ་འགན་ངོས་འཛིན་གྱི་བཀའ་ཐམ་གནང་ཡི། ཏེ་དེ་ཡང་བླམ་ཚེ་རིང་དབང་འདུས་ཀྱིས་རྒྱལ་ཁབ་ནང་ལུ་ལྷག་བསམ་རྣམ་དག་གི་སྒོ་ལས་ཐིམ་ཕུག་ཀུན་གསལ་ཕོ་བྲང་ལུ་བསྟན་པ་རྡོར་གདན་མ་དེ་བཞེངས་ཏེ་གཞུང་གྲྭ་ཚང་ལུ་རྩིས་ཕུལ་མི་དེ་གིས་ཨིན་པས། དེ་བཟུམ་སྦེ་ཏེ་ད་ལས་ཕར་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྡོར་གདན་བཀྲ་ཤིས་སྒོ་མང་གི་མཆོད་རྟེན་གསརཔ་བཞེངས་ནི་གི་ལས་འགུལ་གྱི་འགན་ཁུར་ཡང་ཏེ་བླམ་ཚེ་རིང་དབང་འདུས་ལུ་གནངམ་ཨིན་པས། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་སྐྱབས་རྗེ་རིན་པོ་ཆེ་གིས་ཏེ་ནངས་པ་ཐིམ་ཕུག་ཀུན་གསལ་ཕོ་བྲང་ལུ་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་དེ་དབུ་བཞུགས་མཛད་གནང་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་གནང་དགོ་པའི་གི་དམིགས་ཡུལ་གཙོ་བོ་དེ་ར་ང་བཅས་ར་དུས་ཅི་གི་ལོ་འདི་དཔལ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་སྐུ་ཡི་འཁྲུངས་སྐར་གྱི་དུས་སྟོན་བརྩི་སྲུང་ཞུ་ནི་དང་དཔལ་མི་དབང་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་ཇི་ཨེམ་སི་ཟེར་དྲན་ཤེས་ཁྲོམ་ས་གི་ལས་འགུལ་འདི་ཚུ་བར་ཆད་ག་ནི་ཡང་མེད་པར་མཐར་ཕྱིན་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ར་འཛམ་གླིང་ནང་ལུ་ནད་ཡམས་འཁྲུག་རྩོད་འདི་ཚུ་ད་ཚར་གཅིག་བ་ཚར་གཅིག་འབྱུང་བཞིན་དུ་ཡོདཔ་ལས་དེ་ཚུ་ཞི་ནི་གི་དོན་ལུ་ད་ནཱ་ལས་ཕར་ད་བཛྲ་གུ་རུ་དུང་ཕྱུར་དང་ཚིག་བདུན་གསོལ་འདེབས་དུང་ཕྱུར་འདི་ཚུ་བཏོན་ནི་གི་ད་སྒོ་འབྱེད་རྟེན་འབྲེལ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། གསར་སྤང་ལུ་གོང་འཕེལ་གྱི་འགྱུར་བ་ཚུ་སྦོམ་སྦེ་ར་འགྱོ་དོ་ཡོདཔ་ཨིན་པས། དེ་ཏེ་ཧེ་མ་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་ལུ་གཡུས་ཚན་གཉིས་ཀྱི་ནང་ལུ་ཏེ་ཉམས་བཅོས་མ་འབད་བར་ལུས་མི་འཁོར་ལམ་ཚུ་ཡང་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ལུ་བརྟེན་ཏེ་ལམ་རྩི་ནང་བཏང་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་བཀྲ་ཤིས་གླིང་འདེམས་ཁོངས་ལས་ཕུ་ལ་རི་ལུ་ཐོན་མི་འཁོར་ལམ་འདི་ཧ་ཀ་ཧོ་ཀ་ཚུ་ཐོན་ཏེ་ཉམས་བཅོས་འབད་ནི་གི་དུས་ཚོད་རན་ཏེ་ཡོདཔ་ཨིན་མས། ཨིན་རུང་མི་དབང་མཆོག་གི་ཐུགས་ཀྱི་དགོངས་བཞེད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འགྱུར་བ་དང་བསྟུན་སྤ་རོ་རྫོང་གི་བཟོ་བཀོད་བཟུམ་སྦེ་དགེ་ལེགས་ཕུག་རྫོང་བཞེངས་ནི་དང་དགེ་བསྙེན་གནས་ཁང་བཞེངས་ནི་གི་ལས་འགུལ་གྱིས་སྦེ་འཛོམས་གླིང་ཐང་དང་བདེ་ཆེན་དཔལ་རི་བརྒྱུད་དེ་འཁོར་ལམ་རྩི་ནང་བཏང་ནི་གི་ལཱ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ལཱ་ཚུ་ཡང་དང་ཞག་སྤྱི་ཟླ་གསུམ་པ་ནང་ལས་འགོ་བཙུགས་ནུག། དེ་དང་གཅིག་ཁར་ལམ་དང་རྡོ་རུག་བཞིབ་ནི་གི་ལཱ་ཚུ་སྤྱི་ལོ་2016ལས་འབད་དེ་ཡོད་རུང་ད་ལྟོ་ཚུན་ཚོད་མ་དངུལ་ལངམ་སྦེ་མེད་པར་ཉམས་བཅོས་ཀྱི་ལཱ་སྦོམ་སྦེ་འབད་མ་ཚུགས་པས། དེ་གིས་སྦེ་མི་སེར་ཚུ་ལུ་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་མི་དང་གཞན་མི་ལམ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཁྲབ་རྐྱབ་ད་ཧ་ཀ་ཧོ་ཀོ་ག་རི་ད་ལྟོ་མེདཔ་འགྱོ། ག་རི་བཟོ་བཟོ་ས་ར་སྡོད་དགོ་ལགས། ཏེ་ཨ་ནི་ལམ་བཟོ་ཚར་ཞིནམ་ལས་ཏེ་ཨ་ཙི་ག་རི་འདི་ཚུ་ཡང་བཟོ་མ་དགོ་པར་ལེགས་ཤོམ་སྦེ་ཕན་ཐོགས་ནུག་མས་ལགས། ཏེ་ལམ་བཟོ་ནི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 ་ཟེར་ཏེ་ཚར་གསུམ་བཞི་དེ་ཅིག་ཡོད། དུས་ཅི་ལས་འབདན་ཏེ་རོགས་གཞུང་གིས་གནང་སྦེ་གནམ་མེད་ས་མེད་ལེགས་ཤོམ་ཅིག་ཡོད། ཏེ་ཊེགསི་གི་ལཱ་འབད་རུང་ཏེ་མར་ལས་འོངམ་ད་ལུ་ནཱ་ཚུན་ཚོད་ཏི་རུ་200རེ་ཕོགཔ་མས། ཏེ་ད་རེས་ནངས་པ་འདི་ཏེ་ཨ་ནི་ལམ་འགྱོ་ཞིནམ་ལས་ད་100ལུ་ནཱ་ལྷོདཔ་མས། ཏེ་ཤུལ་ལས་བུ་གནམ་མེད་ས་མེད་ཕན་པ་མ་འོངས་པ་ལུ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་གནམ་མེད་ས་མེད་སེམས་དགའ་སྟེ་གི་ང་བཅས། साह्रो धुलो उड्ने हो, गाडी हिँड्दाखेरि साह्रो धुलो उड्ने। ལམ་དང་ཐལཝ་གིས་འབད་ར་མི་ཚུགས་པས། ཆརཔ་རྐྱབ་པའི་སྒང་ལས་ཆུ་གཡུར་བ་མེད་པར་ང་བཅས་ར་གི་ཚོང་ཁང་ནང་ལུ་ཆུ་འཛུལཝ་མས། དེ་གིས་སྦེ་ཆུ་གཡུར་བ་ཚུ་ལེགས་ཤོམ་སྦེ་བཟོ་ད་པ་ཅིན་ང་བཅས་ཚོང་པ་ཚུ་ལུ་ཕན་ཐོགས་ནི་མས། अहिले चाहिँ अब ड्रेन राम्रो बनाएको छ, अन्त अब चाहिँ राम्रो हुन्छ। रफ बाटो भएर गाडी बेसी नै बिग्रिँदै। ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་ཚུ་ཁྲེ་ཁྲེ་ར་མེདཔ་འགྱོཝ་མས། ཏེ་ད་རེས་ལམ་རྩི་ནང་བཏང་མི་འདི་གིས་ག་ཅི་གི་ཐད་ལས་འབད་རུང་ང་བཅས་ལུ་ཕན་ཐོགས་ཡོད། ཏེ་ཀི་ལོ་མི་ཊར་6་འབད་མི་ལས་འགུལ་འདི་ལམ་རྩི་ནག་བཏང་ནི་དང་ཆུའི་གཡུར་བ་བཟོ་ནི་དེ་ལས་མི་ལམ་ཚུ་ཚུད་དེ་ཡོདཔ་ད་ལཱ་ཚུ་ཡང་ས་གནས་ཀྱི་ཁག་འབག་གསུམ་ལུ་བགོ་བཤའ་རྐྱབ་སྟེ་སྤྲོད་ཡོདཔ་ཨིན་མས། དེ་གིས་སྦེ་ཁག་འབག་གཉིས་ཀྱི་ལཱ་འདི་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ནི་དང་གཞན་མི་ལཱ་ལྷག་ལུས་ག་ར་སང་ཕོད་སྤྱི་ཟླ་དང་པའི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། སྤུས་ཚད་འདི་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། དེ་ནང་དེ་གཉིས་ནང་ལས་ཏེ་ང་བཅས་ར་དུས་ཚོད་འདི་ནང་ལུ་ཏེ་ང་བཅས་ཀྱིས་ལཱ་འདི་ཚུ་མ་བཏུབ་བཏུབ་སྦེ་མཇུག་བསྡུ་སྟེ་སྦེ་ཏེ་རྩིས་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་ལམ་གྱི་ལཱ་འདི་ཏེ་འཐུས་ཤོར་སོངམ་འདྲཝ་ཅིག་སྦེ་ཏེ་ཕྱིས་སོངམ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཏེ་ང་བཅས་ར་ནཱ་རྫོང་ཀོན་སི་ཊ꯭ރག་ཤཱན་འབད་དེ་འབད་རུང་འདྲ་དགེ་བསྙེན་གཉེར་ཁང་གི་ལྷ་ཁང་གི་ཏེ་ལཱ་འབད་དེ་འབད་རུང་འདྲ་ཏེ་དེ་ཚུ་ལས་ཐོ་ཕོག་ནི་གི་ཏེ་གནད་དོན་ཅིག་དེ་སྦེ་ཤར་ནི་བཟུམ་ཅིག་དེ་སྦེ་འགྱོཝ་མས་ཟེར། ཏེ་ཨ་ནི་འབདཝ་ད་ལུ་ད་ང་བཅས་ཧོངས་ཏེ་ལས་ད་ག་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རྩ་འགེངས་དོ་ལགས། ཏེ་དངུལ་ཀྲམ་ས་ཡ་195ལྷགཔ་ཅིག་གནས་པའི་ལས་འགུལ་འདི་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཆོས་ཕྱོགས་དང་ལམ་སྲོལ་དང་འབྲེལ་བའི་ལས་འགུལ་ཚུ་གི་དོན་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་དང་ཁྲོམ་གསརཔ་འདི་དན་ཅིག་ལུ་སྤོ་བའི་ཤུལ་ལུ་ཏེ་དོན་ཅི་གཡུས་ཚན་འདི་གོང་འཕེལ་འགྱོ་དོ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་ཁྱིམ་ཚུ་རྐྱབ་དོ་ཡོདཔ་ལས་ཏེ་ཁྱིམ་ཚུ་ཁང་གླ་ཁར་བཏང་ནི་དང་ཚོང་ཕྱམ་ཁྱིམ་ཚུ་རྐྱབ་སྟེ་སྦེ་འོང་འབབ་བཟོ་ཚུགས་པའི་གོ་སྐབས་འདུག་ཟེར་བཤད་ཅི། ཧེ་མ་འབད་བ་ཅིན་དན་ཅི་གཡུས་ཚན་འདི་རྫོང་ཁག་བདག་སྐྱོང་ལས་ཀི་ལོ་མི་ཊར་2དེ་ཅིག་གི་ས་ཁར་འབདཝ་ལས་གོང་འཕེལ་དེ་ཅིག་ར་འགྱོ་མ་ཚུགས་པས། དེ་དང་གཅིག་ཁར་ས་གནས་དང་ས་གཏེར་བཏོན་སའི་ས་གོ་ཡོད་དེ་འབད་རུང་མི་ཚུ་གིས་འོང་འབབ་བཟོ་ནི་གི་གོ་སྐབས་ཐོབ་མ་ཚུགསཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་དང་ཁྲོམ་འདི་དན་ཅི་ལུ་ཆགས་པའི་ཤུལ་དན་ཅི་གཡུས་ཁའི་མི་སེར་ཚུ་གོང་འཕེལ་འགྱོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ཕའི་ཐུ་རུ་ཅེ་ནི་བུ་ནི་ཐ་ག་སོང་ངོ་ཐུར་ནུབ་ནི། ད་ལས་ཕར་ཁྱིམ་ཚུ་རྐྱབ་སྟེ་ར་འབད་རུང་ཁང་གླ་ཁར་སྡོད་མི་བཏུབ། དེ་བཟུམ་སྦེ་ཚོད་བསྲེ་གི་ལཱ་ཅིག་འབད་རུང་ཁྲོམ་ཁར་བཙོང་སའི་ས་གོ་འདུག། དེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་གོང་འཕེལ་འགྱོ་དེས། དན་ཅི་ལུ་མི་རློབས་དེ་ཅིག་ར་མེད་རུང་ཁྲོམ་ཁར་སྡོད་མི་ཚུ་གཡུས་ཁ་ལས་ཕར་སྡོད་ནི་གི་རེ་བ་འདུག། ཏེ་དེ་གིས་སྦེ་འབག་འོག་ཆུང་ཀུ་རྐྱབ་རུང་ཁང་གླ་ཁར་སྡོད་མི་ཚུ་གིས་ང་བཅས་ལུ་ཕན་ཐོགས་ཚུགས་ནི་མས། དེ་བཟུམ་སྦེ་རྫོང་དང་ཁྲོམ་གྱི་ཉེ་འདབས་ལུ་ཡོད་མི་གཡུས་ཁའི་མི་ཚུ་གིས་ཡང་རྫོང་ཁག་དང་ཁྲོམ་ཁར་ལཱ་འབད་མི་ཚུ་གི་དོན་ལུ་ཁྱིམ་ཚུ་རྐྱབ་སྟེ་ཁང་གླ་ཁར་བཏང་ནི་གི་འཆར་གཞི་ཡོད་ཟེར་ཨིན་མས། ཧེ་མ་འབད་བ་ཅིན་ག་ནི་ཡང་མི་ཤེས། ཏེ་ད་རེས་ལས་སྡེ་ཁག་གི་འགོ་དཔོན་ཚུ་དང་འབྲེལ་བ་འཐབ་ནི་གི་གོ་སྐབས་ཐོབ་སྟེ་ཡོན་ཏན་དང་ཉམས་མྱོང་ལེ་ཤ་ཅིག་ར་ཐོབ་ཅི། རྫོང་ཐ་པོ་ནི་ཁྲོམ་དེ་དེ་གི་ཐུར་ཐུར་ག་དེ་རོག་དེ་གི་ རྫོང་ཁག་བདག་སྐྱོང་དང་ཁྲོམ་ནང་ལུ་སྤོ་བའི་ཤུལ་ང་བཅས་ཀྱིས་རྒྱལ་ཡོངས་ཀྱི་ངོ་རྟགས་ཚུ་ལུ་བརྩི་མཐོང་བསྐྱེད་ནི་གི་འགོ་བཙུགས་ཡི། ཏེ་ཨ་རྟག་འབད་བ་ཅིན་ཁྲོམ་ཁར་འགྱོ་རུང་གོ་ལ་ག་ཚུད་སྦེ་གྱོན་འགྱོ་དོ། ཏེ་རྫོང་ཁག་བདག་སྐྱོང་དང་ཁྲོམ་གསརཔ་འདི་དན་ཅི་ལུ་སྤོ་བའི་ཤུལ་དན་ཅི་གིས་མ་དོ་བར་མཁར་དང་ཅོང་ཞིང་དེ་ལས་ཤུ་མར་རྒེད་འོག་གི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ད་རེས་རྒེད་འོག་གསུམ་གྱི་ཁྱིམ་གུང་པ་50ལྷགཔ་ཅིག་འབད་ས་ལས་ཁྱིམ་གུང་པ་20དེ་ཅིག་གིས་ཁོང་རའི་ཁྱིམ་ཚུ་ཁང་གླ་ཁར་བྱིན་ཏེ་ཟླཝ་རེ་ནང་འོང་འབབ་དངུལ་ཀྲམ་4500དེ་རེ་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་བསམ་གྲུབ་ལྗོངས་མཁར་མ་ཚ་ལ་རྒེད་འོག་ནང་ལུ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་མཚོ་ཅིག་འཁྱིལ་མི་འདི་ཆུ་རུད་ཐོན་ནི་གི་ཉེན་ཁ་འདི་སྦོམ་ར་འདི་མིན་འདུག་ཟེར་ཨིན་མས། དེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་ས་རིས་དང་ས་གཏེར་ལས་ཁུངས་ཀྱི་འཕྲུལ་རིག་སྡེ་ཚན་ཅིག་གིས་ཏེ་མཚོ་འཁྱིལ་ས་ལུ་ཞིབ་དཔྱད་འབད་མི་དང་འཁྲིལ་ཏེ་ཨིན་མས། ཏེ་སྡེ་ཚན་འདི་གིས་སླབ་མི་ནང་ཏེ་མཚོ་འཁྱིལ་མི་གི་ཆུའི་ཚད་འདི་མར་ཕབ་སོང་ནུག་ཟེར་བཤད་ཅི། ཨིན་རུང་དམིགས་བསལ་གྱི་གནམ་བྱཱར་ཆརཔ་རྐྱབ་པའི་གི་སྐབས་ལུ་ཏེ་ཆུ་རུད་ཀྱི་ཉེན་ཁ་ཚུ་ལྟ་རྟོག་འབད་དགོ་པའི་ཞུ་བ་འབད་ནུག། འབྲུག་ལུ་ཏེ་འགོ་འདྲེན་འཐབ་མི་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་གིས་ཏེ་གློག་བརྙན་དུས་སྟོན་གྱི་ནང་ལས་གློག་བརྙན་དྲག་ཤོས་ཀྱི་གསོལ་རས་འདི་བ་ཊར་ཕ་ལའི་བྷུ་ཊཱན་ཟེར་མི་མངོན་གསལ་གློག་བརྙན་འདི་གིས་ཐོབ་ནུག། ཏེ་བསོད་ནམས་གཡང་འཛོམས་ཀྱིས་བཀོད་ཁྱབ་འབད་མི་མངོན་གསལ་གློག་བརྙན་འདི་ཡང་ཏེ་ད་ཚུ་ཚོགས་བསགས་སྒྲིབ་སྦྱང་གི་དོན་ལས་ཕྱག་དོ་ཡོད་རུང་ཏེ་རང་བཞིན་གནས་སྟངས་ལུ་གནོད་དོ་ཡོད་པའི་སྐོར་ལས་བཟོ་ཡོདཔ་ཨིན་པས། ཏེ་དེ་ཡང་གཡུས་ནང་ལས་དགོངསམ་ཞུ་མི་ནགས་ཚལ་འགོ་དཔོན་ཅིག་གིས་ཤིང་ཚུ་སྒོ་ལས་ད་ཚུ་བཤུབ་བཏང་དོ་ཡོད་པའི་སྐོར་ལས་ཨིན་མས། མངོན་གསལ་གློག་བརྙན་འདི་ནང་བསོད་ནམས་ཕུན་ཚོགས་ཀྱིས་ད་ཚུ་ཤིང་ཚུ་གུ་ལས་བཤུབ་བཏང་དོ་ཡོདཔ་ཨིན་མས། ང་བཅས་ར་བུདྡྷ་ཛམ་སྦེ་བཞག་སྦེ་རླུང་དང་ཆགས་མས། ང་བཅས་ར་གིས་ག་ཅི་གུ་ཅི་སྟབས་མ་བདེཝ་ཡོད་འབད་རུང་རླུང་དང་ཆགས་ཟེར་སླབ་སྦེ་ང་བཅས་རླུང་དང་ཆགས་མས་པ་ཏེ། ཏེ་ད་རླུང་དང་ཆགས་སྦེ་རླུང་དང་འདི་གིས་ང་བཅས་ཤིང་ལུ་ ག་དེ་སྦེ་གནས་པ་གི་ཨིན་ན་ང་བཅས་འདི་གི་སྐོར་ལས་མནོ་བསམ་མི་བཏང་མས་པ་ཏེ་སྨོ། ད་ཨ་ནི་འབདཝ་ད་ལུ་ང་གིས་ཨ་ནི་ཌོ་ཀུ་མེན་ཊི་རི་འདི་བཟོ་སྦེ་སྦེ་སྟོནམ་ད་ལུ་ཨ་ནི་རི་ལི་ཇན་གྱི་ང་བཅས་ཀྱི་བུདྡྷི་ཛམ་གྱི་ཨ་གེནསཊ་འགྱོཝ་མེན་པ་ཏེ། ང་གིས་ཁོང་ལུ་ལེགས་ཤོམ་སྦེ་ཀོ་རེཀཊ་ཝེ་ནང་ག་དེ་སྦེ་རླུང་རྟ་ཕྱར་དགོཔ་སྨོ་ཨ་ནི་སྐོར་ལས་སླབ་ཨིན། ཏེ་གློག་བརྙན་འདི་ཡང་འགྲུལ་འཕྲིན་ལག་ལེན་འཐབ་སྟེ་དང་གཞན་ལས་པར་ཆས་ཚུ་ཉར་ཏེ་བཟོ་ཡོདཔ་ད་གློག་བརྙན་འདི་བཟོ་ཚུགས་ས་ལུ་ལོ་གསུམ་མ་ལངམ་ཅིག་འགོར་ནུག། རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་གློག་བརྙན་དུས་སྟོན་འདི་གིས་མཐའ་འཁོར་གནས་སྟངས་དང་གངས་རི་དང་འབྲེལ་བའི་དཀའ་ངལ་གསལ་སྟོན་འབད་མི་གི་གློག་བརྙན་ཚུ་ངོས་འཛིན་འབདཝ་ཨིན་མས། ཏེ་དུས་ཅི་གི་དུས་སྟོན་ནང་རྒྱལ་ཁབ་30ལས་གློག་བརྙན་65ལྷགཔ་ཅིག་གིས་གྲལ་ཁར་གཏོགས་ནུག། ང་གི་ཌོ་ཀུ་མེན་ཊི་རི་གིས་ཨ་ནི་ ICIMOD Mountain Film Award ཟེར་ར་ཐོབ་སྦེ་སྦེ་གནམ་མེད་ས་མེད་ཨ་ནི་ཊའིམ་ལས་འདི་གནམ་མེད་ས་མེད་དཔའ་ཉམས་ཀྱི་མོ་མེནཊ་འདི་ལགས། ཏེ་གནམ་མེད་ས་མེད་སེམས་དགའ་ཡི། ད་རུང་མོ་གིས་སླབ་མི་ནང་གློག་བརྙན་འདི་ནང་མི་གཅིག་གི་བྱ་སྤྱོད་ལས་བརྟེན་འགྱུར་བ་སྦོམ་སྦེ་ཡོད་པའི་སྐོར་ལས་གསལ་སྟོན་འབད་དེ་ཡོད་ཟེར་ཨིན་མས། Butterfly Bhutan ཟེར་མིང་བཞག་དགོ་མི་འདི་ང་གིས་ཨ་ནི་བ་ཊར་ཕ་ལའི་ཨི་ཕེཀཊ་ཟེར་ཨིང་སྐད་ཀྱི་ཐིའོ་རི་ཅིག་ཡོད་པ་ཏེ། ཏེ་ཨ་ནི་དང་འཁྲིལ་ཏེ་ང་གིས་ད་ང་གི་ཨང་ཀལ་བསོད་ནམས་ཀྱིས་འབད་མི་ལཱ་འདི་གིས་ང་བཅས་ཀྱི་ནངས་པ་གནངས་ཚེ་མ་འོངས་པ་གི་ཨ་ལུ་ཚུ་ལུ་ཕན་ཐོགས་ནི་མས་པ་ཏེ། སོ་ཨ་ནཱ་ལས་ཁོ་འདི་ང་གི་ཨ་ནི་བ་ཊར་ཕ་ལའི་ཨིན་ལགས། དེ་དང་གཅིག་ཁར་བ་ཊར་ཕ་ལའི་བྷུ་ཊཱན་ཟེར་མི་མངོན་གསལ་གློག་བརྙན་འདི་ན་ཧིང་བེལ་ཀོབ་ཚེས་བཅུ་གི་དུས་སྟོན་ནང་ཡང་སྟོན་ཡོད་མི་དང་འབྲེལ་མངོན་གསལ་གློག་བརྙན་དྲག་ཤོས་ཀྱི་གསོལ་རས་ཐོབ་ནུག། ད་རེས་བསོད་ནམས་ཀྱིས་ལ་ཡ་གི་ལ་ནོར་འཚོ་མི་གི་སྐོར་ལས་མངོན་གསལ་གློག་བརྙན་ཅིག་བཟོ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལོ་བི་ཏ་གི་གནས་ཚུལ་འདི་ཕུརབ་སྐྱིད་ཀྱིས་སྙན་ཞུ་ཕུལཝ་ཨིན། ཧེ་མ་ཚར་གཅིག་བཀྲ་ཤིས་གཡང་རྩེ་ཝང་རིང་མོ་དང་ཏེ་བེམ་བུ་ཤོཊ་གི་ཨིན་མ་འདི་ཡོངས་གྲགས་ཐོན་ཏེ་ཡོད་རུང་ད་རེས་ཨིན་མ་གི་ཐོན་ཤུགས་འདི་མར་ཕབ་འགྱོ་དོ་ཡོདཔ་ཨིན་པས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཁོང་གིས་ཏེ་ཐབས་ལམ་ཚུ་ག་དེ་སྦེ་བཏོན་རུང་གཡས་ཤིང་ཚུ་སྐམ་སྟེ་སྦེ་ཤིཝ་མས་ཟེར་བཤད་ཅི། ཏེ་ས་གནས་ཀྱི་མི་སེར་ཚུ་གི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མ་འདི་ཨིནམ་ད་ཨིན་མ་འདི་དུས་ཚོད་ཨ་ནེ་ཅིག་ཁར་ལུ་ཐོན་དོ་ཡོདཔ་ཨིན་མས། ཨེ་མའི་ཐོན་ཤུགས་ཡར་སེང་འབད་ནི་གི་དོན་ལུ་མི་སེར་ཚུ་ལུ་ཞིང་ཆུ་བཏོན་ཏེ་ཡོདཔ་མ་ཚད་དུས་ཚོད་ཁར་འབུ་སྨན་གཏོར་ནི་དེ་བཟུམ་སྦེ་ཆུ་ཤུགས་སྤུ་ནི་གི་མཐུན་རྐྱེན་ཚུ་རྒྱབ་སྐྱོར་འབདཝ་ཨིན་མས། ཨིན་རུང་ཧེ་མའི་ལོ་གཉིས་དང་གསུམ་དེ་ཅིག་ལས་ཨེ་མ་ཧེམ་གྱི་ཐོན་ཤུགས་འདི་མར་ཕབ་སོང་ནུག། ཏེ་ཨེ་མའི་ལཱ་འབད་མི་ཚུ་གིས་སླབ་མི་ནང་གཡས་ཤིང་ཚུ་སྐམ་འགྱོ་དོ་ཡོདཔ་མ་ཚད་ལ་ལུ་ཅིག་འབུབ་ཀྱིས་གནོད་པ་བཀལཝ་མས་ཟེར་བཤད་ཅི། དེ་དང་གཅིག་ཁར་ན་ཧིང་མི་ཚུ་གིས་ཨེ་མ་མེ་ཊིག་ཊོན་28དང་གཞེས་ཧིང་མེ་ཊིག་ཊོན་27བཏོན་ཚུགས་ཏེ་ཡོད་རུང་དུས་ཅི་ཨེ་མ་མེ་ཊིག་ཊོན་25དེ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་ཨེ་མ་བཏབ་པའི་དུས་ཚོད་ཁར་ཨེ་མ་ཚར་གཉིས་དང་གསུམ་དེ་རེ་བཏོག་སྟེ་ཡོད་རུང་ད་རེས་ཚར་གཅིག་ལས་བརྒལ་བཏོག་མ་ཚུགས་པས། དེ་བཟུམ་སྦེ་མི་ལ་ལུ་ཅིག་གིས་བྱ་ལཱ་འབད་ནི་གི་དོན་ལུ་གཡས་ཤིང་ཚུ་འབལ་བཀོ་སྟེ་ཡོདཔ་སྦེ་བཤད་ཅི། ཧེ་མ་ཨེ་མའི་ཐོན་ཤུགས་ལེགས་ཤོམ་ཡོད། ཏེ་ད་ཐོན་ཤུགས་མར་ཕབ་འགྱོ་སྟེ་ལོ་གཉིས་དང་གསུམ་དེ་ཅིག་ཡར་སོང་ཡི། དེ་གིས་སྦེ་ཨ་རྟག་ཨེ་མ་བཙོང་སྟེ་འོང་འབབ་དངུལ་ཀྲམ་འབུམ་ཀ་ཀོ་གཅིག་བཟོ་ཚུགས་དོ་ཡོད་རུང་དུས་ཅི་ཨེ་མ་ཀེ་ཇི་20དེ་ཅིག་ལས་བཙོང་མ་ཚུགས། ཨེ་མའི་ཤིང་ཚུ་དྲོད་དང་འབུབ་རྐྱབ་སྟེ་ཤི་དོ་ཡོད་རུང་ག་ཅི་ལུ་བརྟེན་ཨིན་ན་མི་ཤེས་པས། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་འབུབ་སྨན་ཚུ་བྱིན་དོ་ཡོད་རུང་སྨན་ཚུ་ལཱ་འབད་མ་བཏུབ་བཟུམ་ཅིག་འདུག། ཏེ་ང་གིས་ཨེ་མ་ཟེར་རུང་ཤིང་ཚུ་མ་ཤི་བའི་ཧེ་མ་ཚར་གཅིག་བཙོང་མི་འདི་ར་ཨིན། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཐོན་ཤུགས་མར་ཕབ་འགྱོ་མི་འདི་ཡང་སོ་ནམ་གྱི་ལཱ་འབད་མི་ཚུ་གིས་ཨེ་མ་ཚུ་དུས་ཚོད་ཁར་མ་གཡུག་མི་དང་ཆུ་དུས་ཚོད་ཁར་ལངམ་སྦེ་མ་བླུག་མི་དེ་ལས་ཆརཔ་བརྟན་ཏོག་ཏོ་སྦེ་མ་རྐྱབ་མི་འདི་གིས་ཨིན་པས་ཟེར་བཤད་ཅི། དེ་བཟུམ་སྦེ་དུས་ཚོད་ཁར་འབུ་སྨན་བླུག་མི་རྐྱངམ་གཅིག་གིས་ཨེ་མ་གི་ཐོན་ཤུགས་མར་ཕབ་འགྱོ་ནི་ལས་བཀག་མི་ཚུགས་ཟེར་ཨིན་མས། བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་ཉ་གསོ་ནི་གི་ལཱ་འབད་མི་དེ་གིས་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་ཚུགས་དོ་ཡོདཔ་ལས་གཡུས་ཁའི་མི་ཚུ་གིས་ལཱ་འདི་ལུ་སྤྲོ་བ་དང་དང་འདོད་བསྐྱེད་མི་མང་སུ་ཐོན་དོ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་དར་དཀར་རྒེད་འོག་ཀ་མི་ན་ཧོ་གིལ་སྤྱི་འོག་ནང་གི་ཏེ་མི་སེར་ཚུ་གིས་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་ཀྲའུཊ་ཟེར་མི་ཉ་གསོ་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། དབང་འདུས་ཕོ་བྲང་དང་རྩི་རང་གི་གཞུང་ལམ་ཁ་ལས་ཀི་ལོ་མི་ཊར་7ལྷགཔ་ཅིག་གི་ས་ཁར་ཀ་མི་རོང་ཆུ་གི་རྩ་བ་ལུ་ཀྲའུཊ་གསོ་སྐྱོང་འབད་སའི་ས་གོ་ཅིག་ངོས་འཛིན་འབད་དེ་འདུག། ལོ་གཉིས་དེ་ཅིག་གི་ཧེ་མ་ས་གོ་འདི་ནང་ཉ་གསོ་སྐྱོང་ཁང་རྐྱབ་ནི་གི་དོན་ལུ་སྔོན་འགྲོའི་ཞིབ་དཔྱད་ཚུ་འབད་བའི་སྐབས་ས་གོ་འདི་འོས་འབབ་ཡོདཔ་སྦེ་ཐོན་ནུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཉ་གསོ་སྐྱོང་ཁང་རྐྱབ་ནི་དང་དེ་གི་ཟད་འགྲོ་ག་དེ་ཅིག་གནས་ནི་ཨིན་ན་གི་བརྟག་ཞིབ་ཚུ་མ་འབད་ཟེར་བཤད་ཅི། ས་གོ་འདི་ནང་ཚ་དྲོད་རན་ཏོག་ཏོ་དང་ཆུ་བསིལ་ཏོང་ཏོ་སྦེ་ཡོདཔ་ལས་ཀྲའུཊ་གསོ་སྐྱོང་འབད་ནི་གི་དོན་ལུ་ལེགས་ཤོམ་འོང་ནི་མས་ཟེར་བཤད་ཅི། ཉ་གསོ་སྐྱོང་འབད་ནི་གི་དོན་ལུ་སྤྱི་འོག་འདི་ནང་གི་མི་སེར་ཚུ་གིས་ཁྱིམ་གུང་པ་བཞི་འབད་མི་ཉ་གསོ་སྐྱོང་གི་སྡེ་ཚན་ཅིག་ཡང་གཞི་བཙུགས་འབད་དེ་འདུག། ཏེ་ད་རེས་སྤྱི་འོག་འདི་ནང་སྒེར་གྱི་མི་ངོམ་ཅིག་གི་ཉ་གསོ་སྐྱོང་ཁང་ཅིག་ཡོདཔ་ཨིན་པས། གཡུས་ཁའི་མི་ཚུ་གིས་སླབ་མི་ནང་དེ་བཟུམ་མའི་ཉ་གསོ་སྐྱོང་ཁང་རྐྱབ་མི་དེ་གིས་བཟའ་འཐུང་ཉེན་སྲུང་དང་ཟས་བཅུད་ཡར་དྲག་བཏང་ནི་དང་གཅིག་ཁར་འོང་འབབ་བཟོ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། འཛིན་ཡོདཔ་ཅིག་25དེ་ཅིག་བཙུགས་ནི་སྦེ། གོང་ནང་ལུ་འདི་ཚུ་ཡར་ལས་རྫོང་ཁག་ལས་འགོ་དཔོན་ཚུ་མཇལ་མི་པུ་ར་མཇལ་ཟེར་སྦེ་ལགས། མཇལ་སྦེ་སྦེ་ད་རུང་ཁོང་ན་གཞོན་ཨ་ལུ་གི་ཁོང་བཞི་སྦེ་མི་ཤེས་པས་ལགས། ཏེ་ཁོང་འབད་ནི་ཟེར་ཁོང་ས་ལང་སྟེ་ར་ཡོད་ལགས། ད་ལྟོ་ཡར་ད་ནམ་ལཱ་འགོ་བཙུགས་ནི་ན་ཁོང་ཨ་ལུ་ཚུ་གནམ་མེད་ས་མེད་ས་ལང་སྟེ་ཡོད་ལགས། ད་ལྟོ་མ་ན་ང་ལུ་འབྲེལ་བ་རྐྱབ་རྐྱབ་ཟེར་ཨིན་ལགས། ཝའི་ནམ་ཐོན་ག་ཚོགས་པ་ཚ་ཁྱོད་ཀྱིས་ཨ་ཙི་ཙི་མར་རྒྱབ་ལུ་ཞུ་ད་ཟེར། ད་ཉ་གསོ་སྐྱོང་ཁང་འདི་གཞུང་གིས་འདི་བཟུམ་སྦེ་བཞག་རུང་མ་བཏུབ་བཏུབ་སྦེ་གཟིགས་སྦེ་ཉ་གི་རིགས་ཉ་གི་སྡོད་ས་འདི་ཚུ་དང་ཉ་གི་ལྟོ་འདི་ཚུ་ཚར་གཅིག་ཕར་དང་པ་ཚར་གཅིག་གཞུང་གི་ཁ་ཐུག་ལས་ཞབས་ཏོག་སྦེ་ཡོད་ཟེར་གསུངས་ཏེ་ཨ་ནི་འབད་ནི་གིས་ཨ་ཙི་ཙི་ང་བཅས་མི་སེར་ཉམ་ཆུང་ལུ་ཨ་ཙི་ཙི་ཕན་པ་ཅིག་ཐོགས་ནི་དེ་ཟེར་མནོ་སྦེ་ཏེ་ནཱ་ལུ་བརྩོན་ཤུགས་ཅིག་བསྐྱེད་སྦེ་སྤྲོ་བ་ལེན་ད་ཡི་ལགས། རང་མི་ནང་འབད་མི་འབད་ས་ལས་ཏི་རུ་ལྔ་ལས་ར་མེན་རུང་དགའ་ཁག་འདུག་འདུག་དགོ་པས་ཟེར་མནོ་སྦེ་ར་བརྩོན་ཤུགས་བསྐྱེད་སྦེ་ཡི་ལགས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་རྒེད་འོག་བདག་སྐྱོང་དང་གཅིག་ཁར་མཉམ་འབྲེལ་འབད་དེ་མ་དངུལ་ཡང་འདྲན་འདྲ་སྦེ་བཏོན་ཞིནམ་ལས་འགོ་བཙུགས་ཟེར་བཤད་ཅི། ཏེ་རྫོང་ཁག་སྒོ་ནོར་གཙོ་འཛིན་འགོ་དཔོན་གྱིས་སླབ་མི་ནང་ལས་འགུལ་འདི་གི་དོན་ལུ་ལོ་ལྔའི་འཆར་གཞི་13པའི་རྩིས་ལོ་གཉིས་པའི་ནང་འཆར་དངུལ་དགོ་པའི་གྲོས་འཆར་བཙུགས་ཟེར་ཨིན་མས། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་ཏེ་འབྲུག་ཀིར་ཀེཊ་ཚོགས་སྡེ་གི་ཀིར་ཀེཊ་འགྲན་བསྡུར་གྱི་ནང་ལས་བསམ་རྩེ་ཀིར་ཀེཊ་ཀ་ལབ་ཀྱིས་རྒྱལ་ཁ་ཐོབ་ནུག། དེ་ཡང་བསམ་རྩེ་ཀིར་ཀེཊ་ཀ་ལབ་ཀྱིས་ཏེ་ཌེ་གོན་སི་ཊ་རའི་ཀརསི་ལས་ཝི་ཀེཊ་4གིས་རྒྱལ་ཡོདཔ་ཨིན་པས། དེ་དང་གཅིག་ཁར་འགྲན་བསྡུར་དེ་ཡང་ཏེ་ཟླཝ་གསུམ་གྱི་རིང་ལུ་བདུན་ཕྲག་ངལ་གསོ་ཚུ་གི་སྐབས་ལུ་འགོ་འདྲེན་འཐབ་ནུག། ཏེ་འགྲན་བསྡུར་དེ་ནང་ལུ་སྡེ་ཚན་དགུ་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་ཀིར་ཀེཊ་འགྲན་བསྡུར་གྱི་ནང་ལས་རྒྱལ་ཁ་ཐོབ་མི་བསམ་རྩེ་ཀིར་ཀེཊ་ཀ་ལབ་ཀྱིས་ཏེ་གསོལ་རས་དངུལ་ཀྲམ་འབུམ་3དང་ཨང་གཉིས་པ་ཏེ་ཌེ་གོན་སི་ཊ་རའི་ཀརསི་ཀྱིས་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21ཐོབ་ཡོདཔ་ཨིན་པས། ཊོར་ན་མེནཊ་འདི་ང་འདི་2017ནང་ལས་རྩེད་པ་སྨོ་ལགས། ཏེ་2017ནང་ལས་རྩེད་དེ་ད་ལྟོ་ཚུན་རྩེད་དེ་ད་ལྟོ་ཚུན་སེ་མི་ཕའི་ནཱལ་ཕའི་ནཱལ་ནང་ར་ཨའུཊ་འགྱོ་འགྱོ་ས་དེ་པ་ལགས། ད་ད་རིས་འབད་ས་དེ་ཕའི་ནཱལ་གྱི་དེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ལགས། ང་བཅས་ཀྱི་ཨ་ནི་ཊིམ་ཝརཀ་དེ་ཚུ་ག་ར་ལེགས་ཤོམ་སྦེ་དེ་ཏེ་ཀེབ་ཊེན་ང་བཅས་ག་ར་ཁ་ལས་ལུ་དེ་ཕར་ལུ་ཨ་ནི་ག་དེ་སྦེ་གྱེན་ནི་ན་ག་དེ་གེམ་ཨ་ནི་འབད་ནི་ན་ཨ་ནི་གི་ག་ར་ལེགས་ཤོམ་སྦེ་འགྱོ་ཡི། ང་བཅས་མནོ་དོ་བཟུམ་ཅིག་ར་འགྱོ་ཡི། ཏེ་ཨ་ནི་འབད་ནི་དེ་གིས་ང་བཅས་ད་རིས་ཨ་ཙི་རྒྱལ་སོང་ཅི། ད་གནས་ཚུལ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་དུས་ཆེན་ལྔ་འཛོམས་ཀྱི་དུས་བཟང་ཁྱད་པར་ཅན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། དུས་ཅི་གི་འབྲུག་ཀིར་ཀེཊ་ཚོགས་སྡེའི་ཀིར་ཀེཊ་འགྲན་བསྡུར་གྱི་ནང་ལས་བསམ་རྩེ་ཀིར་ཀེཊ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆུ་རུད་ཁམས་ཅིག་ལས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་16ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་དང་བསོད་ནམས་ཡར་འཕེལ་གྱི་ལཱ་གི་རིགས་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་སྡོད་གནས་སྤོ་ནི་ས་གཞི་ཉོ་ནི་དང་ས་གཞི་ཉོ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་དེ་ལས་ཁྱིམ་ལཱ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་4པའི་ཚེས་17ཏེ་གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འབད་ནི་ཚུ་ལེགས་ཤོམ་འདུག། དེ་བཞིན་མནའམ་གཏོང་ལེན་འབད་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཏེ་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེསི་ལི་ཝིང་གིས་ཀོ་རི་ཡ་དང་ཐའི་ལེནཌ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་རིགས་དང་གཞན་རང་གི་ཁྱིམ་དང་ཡིག་ཚང་ཚུ་ནང་ལུ་དགོ་པའི་དེང་སང་གི་ཅ་ཆས་སྣ་ཚོགས་ཚོང་འབྲེལ་འཐབ་དོ་ཡོདཔ་ཨིན། དེ་མ་ཚད་ང་བཅས་ཀྱིས་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་ཡོད་པའི་ཁར་དེང་སང་དུས་ཡུན་དང་འཁྲིལ་བའི་མཛེས་པའི་གི་ཅ་ཆས་ཚུ་ག་ར་གོང་ཚད་ཚུ་ཡང་རན་ཏོག་ཏོ་སྦེ་ཐོབ་ཚུགས། རྒྱལ་སྤྱིའི་གནས་ཚད་ཁར་ངོས་ལེན་ཡོད་པའི་སྨན་རིགས་དང་ཅ་ཆས་ཚུ་བཞེས་ཏེ་ཡོད་པ་ཅིན་ཐིམ་ཕུག་ནོར་འཛིན་ལམ་ཁར་ཡོད་པའི་ཤང་རི་ལ་སྒྲིང་ཁྱིམ་ཐོག་དང་པའི་ནང་ལུ་ཡོད་པའི་ཨེསི་ལི་ཝིང་ཚོང་ཁང་འདི་གདམ་ཁ་མཛད་གནང་། དེ་དང་གཅིག་ཁར་ཁྱོད་ཀྱི་དགོས་མཁོ་དང་འཁྲིལ་བའི་བཟོ་བཟོ་ནིའི་སྨན་རིགས་ཚུ་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་ནང་ལུ་ཡོད་པའི་སོལ་ཀོསི་མེ་ཊིཀ་ནང་ལས་ཐོབ་ཚུགས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུའི་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏེ་ལོ་18ཨིན་ཅི་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་གླུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་ཡང་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་བསྒྱུར་མི་རེ་དགོ་པ་ཅིན་ལེའུ་བསྒྱུར་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐོན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18ཀྱི་གླུ་གཞས་འཐེན་མི་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་ཅན་གྱི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་མཁྱེན་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་15གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་འགྱོ་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་མ་གཞི་ང་བཅས་ག་ར་གིས་མཁྱེན་ལགས། སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་གསུམ་པ་འདི་ད་རེས་ཚོགས་པའི་བསྒང་ར་ཡོད་ཟེར། དེ་ནང་ལུ་གནད་དོན་ཁག་མ་འདྲཝ་ལེ་ཤ་ཅིག་ང་བཅས་ར་རྒྱལ་ཁབ་ལུ་ཕན་པའི་གི་གྲོས་གཞི་ཁྲིམས་བཟོ་གི་དཔྱད་ཡིག་ཚུ་ལེ་ཤ་ཐོན་པའི་གི་ནང་ལས་གཅིག་འདི་ཏེ་གྲོས་ཆོད་བཏོན་ཏེ་ཡོད་མི་འདི་ཚུ་གི་དང་ལེན་གྱི་སྙན་ཞུ་ཚུ་ཕུལ་ཏེ་གི་སྦེ་ཡོད་ཟེར། ད་གྲོས་ཆོད་དང་ལེན་གྱི་སྙན་ཞུ་ཚུ་གི་གྲས་ཁ་ལས་གཅིག་འདི་ང་བཅས་ར་མི་སེར་གྱི་ས་ཆ་ནང་འབད་རུང་ཏེ་སྒེར་གྱི་ས་ཆ་ནང་ཚུད་པའི་གི་གློག་ཐག་དང་གློག་མེ་གི་ཀཝ་འདི་ཚུ་ལས་བརྟེན་ཏེ་གི་སྦེ་སྟབས་མ་བདེཝ་ཐོན་མི་ཚུ་གུ་གྲོས་ཆོད་དང་ལེན་གྱི་སྙན་ཞུ་ཅིག་ཏེ་ཚོགས་ཁང་ནང་ལུ་བྱུང་སྟེ་གི་སྦེ་ཡོད་ཟེར། ཏེ་སྙན་ཞུ་འདི་ཕུལ་མི་ཡང་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་མི་རྗེ་བློན་པོ་འབདཝ་ལས་བརྟེན་ད་རེས་ང་ར་གི་སྐུ་མགྲོན་ཡང་ནཱ་བློན་པོ་མགོན་ཚེ་རིང་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་ལས་རིམ་ནང་བཅའ་མར་གཏོགས་པར་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་སྟབས་མ་བདེཝ་གི་ལོ་རྒྱུས་འབད་རུང་དཀའ་ངལ་སེལ་ཐབས་ཀྱི་ཐབས་ཤེས་འབད་རུང་མཁྱེན་ནི་གི་དོན་ལུ་ད་བདག་དབང་གི་ལོ་རྒྱུས་ཅིག་དེ་ར་ཐོན་འབདཝ་ད་ལུ་ཏེ་བདག་དབང་གི་སྐོར་ལས་ཅིག་ངོ་སྤྲོད་འབད་དེ་གི་སྦེ་འགོ་བཙུགས་པ་ཅིན་ཟེར་གྱི་རེ་བ་ཅིག་ཨིན་ལགས། དེ་ཅིག། ལགས་སོ། བཀའ་དྲིན་ཆེ། ད་ད་ལྟོ་ཚུན་ཚོད་ལུ་མ་པ་ད་གློག་མེ་ལས་འགུལ་ནང་ལཱ་འབད་དེ་དེ་ལས་ཊེ་རཱནསི་མི་ཤཱན་དང་ཌིསི་ཊི་བིའུ་ཤཱན་གྱི་ད་གློག་ཐག་གི་ཏེ་ཡར་དང་མར་བཀྲམ་ད་ཚུན་ཚོད་དེ་སྦེ་ར་སྡོད། དེ་བདག་དབང་གི་མཐིལ་དུ་སོངམ་ད་ཏེ་མ་པ་གོ་བ་བརྡ་སྤྲོད་འདི་མི་སེར་ལུ་ཡང་སྤེལ། ཏེ་ང་བཅས་ར་ཆ་ཁྱབ་ད་ཊེ་རཱནསི་མི་ཤཱན་ཌིསི་ཊི་བིའུ་ཤཱན་གྱི་ལའིན་ནང་ལུ་འབད་རུང་ལམ་གྱི་ཐོབ་ཐང་ག་དེ་སྦེ་ཡོད་ན་དེ་དེ་སྦེ་ར་ལགས། ཨ་ནི་འབད་དེ་འབདཝ་ད་མི་སེར་ལུ་བདག་དབང་ཟེར་སླབ་མི་འདི་ད་ཁོང་ཁོང་རའི་ས་གོ་ནང་ལུ་འབད་རུང་ཏེ་ང་བཅས་ཀྱི་ལའིན་ད་དེ་མི་སེར་གྱི་ས་གོ་ནང་རྐྱངམ་ཅིག་མེན་ལགས། གཞུང་གི་ས་ཁོངས་ནང་འབད་དེ་འབད་རུང་ར་ཚུད་དེ་ཅིག་འདི་ད་ང་བཅས་ར་ཨིང་སྐད་ནང་འབད་བ་ཅིན་རའིཊ་ཨོཕ་ཝེ་ཟེར་སླབ། ད་ཨ་ནི་ཁོ་དེ་ནང་ལས་ཕར་ལུ་ཏེ་བདག་དབང་འདི་ཨ་ནི་སྦེ་དགོཔ་ཅིག་ཨིན་ཟེར་ཞུ་ནི། ལགས། ད་འདི་གུ་འཕྲོ་ནེམ་འདི་གིས་སྦེ་ར་ཚོགས་ཁང་ནང་གསུང་གྲོས་བྱུང་མི་གི་རིམ་པ་ཚུ་གུ་སྦེ་འགྱོ་འབད་བ་ཅིན་སྟབས་བདེཝ་མ་བདེཝ་ལེ་ཤ་ཡོད་ཟེར། སྤྱི་ཚོགས་ཀྱི་འཐུས་མི་ཚུ་འབད་རུང་ཏེ་ཕི་ནང་ལུ་གསུང་གྲོས་གནང་མི་གི་བཅུད་ཅིག་དེ་སྦེ་ར་ཐོནམ་ཨིན་པས་ཟེར། སྟབས་མ་བདེཝ་ཡོད་ཟེར་མི་ལུ་མི་རྗེ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་ཡོད་ག་ཟེར། ལགས་སོ། ད་སྟབས་མ་བདེཝ་ཟེར་སླབ་ད་ཏེ་ད་མ་གཞི་འདི་གློག་མེ་གྲངས་སྤེལ་ཏེ་དེ་ནང་དེ་ཉིད་ལས་ད་ང་བཅས་ར་ཊེ་རཱནསི་མི་ཤཱན་འདྲ་འབད་རུང་འདྲ་ཏེ་དེ་ལས་ཌིསི་ཊི་བིའུ་ཤཱན་འབད་རུང་འདྲ་ད་ཐ་ན་ལུ་དང་པ་ཅིག་ཏེ་གཞུང་གི་མཐའ་དོན་ལུ་གཉིས་པ་ལུ་སོངམ་ད་ཏེ་དེ་ལས་ད་མི་སེར་གྱི་མཐའ་དོན་ལུ་ད་ནཱ་ལས་ཕར་ང་བཅས་ར་ཏེ་ས་གོ་ས་གོ་ནང་ལས་ཕར་ལུ་གློག་མེ་བཀྲམ་སྤེལ་ཟེར་སླབ་པའི་སྒང་ལས་ཏེ་ཨིན་ཅི་མིན་ཅི་ར་ཐབས་འདི་ཏེ་ག་ཏེ་ལུ་འཐེན་དགོཔ་འདུག། དེ་འབདཝ་ལས་བརྟེན་ཏེ་དེ་ཚུ་གི་བདག་དབང་འདི་གཞན་དེ་བཞིན་འདི་ཏེ་ད་མི་སེར་དང་གྲོས་བསྟུན་འབད་དེ་ནང་དེ་ཉིད་ལས་ཏེ་ང་བཅས་ཀྱིས་ཏེ་དམ་སར་ཝེ་རྐྱབ་དགོ་ལགས། གཉིས་པ་ལུ་སོངམ་ད་དེ་གི་ལཱ་འདི་འབད་བའི་ནམ་དུས་ལུ་འདི་ད་མི་ཞག་ཉལ་སྡོད་སྡོད་པ་ཙོག་ཐག་གེམ་ཀཝ་བཙུགས་དེ་སྦེ་འགྱོ་འགྱོ་ནི་མེད་པས་ལགས། ནཱ་བ་ལེན་ཏེ་ལམ་ལུགས་དེ་སྦེ་ར་བཙུགས་ནི་ཡོད་རུང་ཏེ་ཨ་ཙི་རེ་ཏེ་དེ་ནང་ལུ་ང་བཅས་འཛམ་གླིང་གི་ལམ་ལུགས་འབད་དེ་འབད་རུང་རའིཊ་ཨོཕ་ཝེ་འདི་ཐོབ་ཐང་སྦེ་བརྩིཝ་མས་པ་ལགས། ཏེ་དེ་ཐོབ་ཐང་འདི་ག་ལུ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ད་ཐ་ན་ལུ་ང་བཅས་རྒྱལ་ཁབ་ནང་འབད་དེ་འབད་བ་ཅིན་ད་ད་ལྟོ་མི་དབང་མངའ་བདག་རིན་པོ་ཆེ་གི་ཏེ་ད་སྐུ་དང་གྲིབ་མ་ལས་བརྟེན་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ག་ཡང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་པའི་ནམ་དུས་ལུ་ལྕང་གླིང་མི་ཐང་ལུ་གསུང་བཤད་གནངམ་ད་ར་དཔོན་གྱིས་ཏེ་གློག་མེ་འདི་ཏེ་ད་ཨིན་ཅི་མིན་ཅི་ང་བཅས་རྒྱལ་ཁབ་ནང་ལུ་མེད་ཐབས་མེདཔ་ཅིག་ཨིན་པས། དེ་ཚུ་ཨིན་ཅི་མིན་ཅི་བཟོ་སྐྲུན་འདི་ཁག་ཆེ་ཟེར་གསུངམ་ད་ད་དེ་ཚུ་གློག་མེ་འདི་བཟོ་ཚརཝ་ད་བཀྲམ་སྤེལ་འདི་ཁག་ཆེ་ལགས། བཀྲམ་སྤེལ་འདི་འབདཝ་ད་ དང་པ་ཏེ་ཀ་ཆེན་སྦོམ་400kV line དེ་ལས་220 དེ་ལས་66 དེ་ལས་33 ཏེ་ནཱ་ལས་མར་ལུ་མཐའ་ནང་ལུ་ཏེ་མར་གཡུས་ཁ་ལུ་ལྷོད་པའི་སྒང་ལས་11kV ཏེ་དེ་ལས་ཏེ་ཨ་ནི་བཟུམ་སྦེ་འགྱོ་དགོ་ལགས། ཏེ་ཨ་ནི་འབདཝ་ད་ད་ཏེ་ལ་ལུ་ཅིག་ཏེ་ད་མི་སེར་གྱི་ས་ཁོངས་ལུ་ཕར་ཚུདཔ་ཨིན་པས་ལགས། དེ་འབདཝ་ལས་བརྟེན་ཏེ་ད་ཨ་ནི་གི་བདག་དབང་ཅིག་ད་ག་གིས་ར་ཏེ་ད་དམ་བཙུགས་ཐག་མི་ཆོད་ཟེར་ཏེ་མི་གིས་མི་གསུང་མས། བཙུགས་ཚར་བའི་གི་མཐའ་མ་ལུ་ད་སྟབས་མ་བདེཝ་འདི་ལེ་ཤ་ར་འདི་ནང་ལུ་བཤདཔ་ཨིན་ཟེར་ཞུ་དོ་ལགས། ལགས། མི་རྗེ་ད་ཅི་གློག་མེ་དང་འབྲེལ་བའི་གི་ཕྱག་ལཱ་ལེ་ཤ་གནང་ཡི་ཟེརཝ་ད་ཚོགས་ཁང་ནང་ཡང་ལོ་རྒྱུས་དེ་སྦེ་ར་བྱུང་དེས་པ་ལགས། སི་སི་རྒྱལ་པོའི་ཧིང་ཆ་ཨིན་ཟེར་ཉ་རྒྱལ་པོའི་ཁྲིཔ་ར་ཨིན་ཟེར། ཨིན་ཡང་ཨིན་པས་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱི་མདོ་ཆེན་སྦེ་བཞུགས་ཅི་ཟེར་འཛིན་སྐྱོང་མདོ་ཆེན་སྦེ། ཨ་ནི་འབདཝ་ད་ལུ་ད་རེས་མི་རྗེ་བློན་པོ་ཅིག་གི་གོ་གནས་བཞེས། སྟབས་མ་བདེཝ་སེལ་ནི་གི་གདོང་ཁ་གུ་ཏེ་གོ་སྐབས་འདི་རང་ལུ་ཐོབ་འབདཝ་ད་ད་འབདན་ཀྲིག་ཀྲི་བཏང་ཡི་མས། སྟབས་མ་བདེཝ་འདི་ཡོདཔ་ངེས་ཏེ་གིས་འདི་ང་ར་གིས་ར་ཤེས་ཟེར་མི་ཅིག་མི་རྗེ་གིས་ཐུགས་བཞེད་དེ་སྦེ་གནང་འབད་ཞིནམ་གོ་སྐབས་འདི་ལེན་ཏེ་གིས་སྦེ་ང་མི་སེར་ལུ་སྟབས་མ་བདེཝ་འདི་སེལ་བྱིན་དགོ་པས་ཟེར་གྱི་ཐུགས་བསམ་རེ་ག་དེ་སྦེ་བཞེས་ཅི་ག་ཟེར། བཀའ་དྲིན་ཆེ་བཀའ་དྲིན་ཆེ། ཨ་ནི་འདི་ཏེ་ད་གནམ་མེད་ས་མེད་ད་ང་བཅས་ར་སྤྱིར་བཏང་ལུ་མི་གིས་སླབ་ས་མི་ལི་ཡོན་ཌོ་ལར་གྱི་ཀོ་ཤཱན་ཅིག་ཨིན་པས་ལགས། ལགས། ད་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ད་དེ་ནང་ལུ་ང་བཅས་ཁ་ཐུག་ལས་འབད་དེ་འབད་རུང་ད་མི་སེར་ད་ཁོ་དང་ང་གཉེན་མ་རམ་ཡོད། ཁོ་གི་ས་གོ་ནང་ང་གིས་ཏེ་བཙུགས་གེ། ད་ཕར་གྱི་ནང་ནི་འབད་ད་གེ་ཟེར་མ་པ་ལས་ར་མེད་ལགས། ལ་ལུ་ཅིག་སྟབས་མ་བདེ་ང་བཅས་ར་ལཱ་འབད་ནམ་དུས་ལུ་འབད་དེ་འབད་རུང་ད་ང་ར་ཏེ་ད་ཨིན་ཇི་ནི་ཡར་ཅིག་ལས་འགོ་བཙུགས་ཏེ་འཛིན་སྐྱོང་མདོ་ཆེན་ཚུན་ཚོད་གློག་མེ་ནང་ར་ཕྱག་ཞུ་ཞུ་ཡི། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ད་དེ་ནང་ལུ་ག་དེ་དྲག་དྲག་ད་མི་སེར་ལས་ཏེ་རོགས་མ་གནོད་པ་མ་བཀལ་བར་འཛེམ་ནི་གི་དེ་དེ་སྦེ་ར་རྩ་འགེངས་དོ་ཟེར་ཞུ་དོ། ཏེ་ཨིན་རུང་ཏེ་ཁྲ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 ེ་འབདཝ་ད་ཏེ་སྟབས་ར་མི་བདེ་ལགས། ཏེ་ད་ང་བཅས་ཀྱི་གློག་མེ་གི་ཀཝ་འདི་གི་ཐད་དུ་སོངམ་ད་དེ་དང་གཞན་མི་འདྲ་ལགས། ཏེ་ནཱ་གཅིག་སྤོ་དགོ་པ་ཅིན་དེ་ལས་བཏོནམ་ད་གཉིས་གསུམ་དེ་ཅིག་ཏེ་ལམ་ལུགས་ཀྱིས་ར་དེ་སྦེ་སྤོ་དགོཔ་ཐོན་ཏེ་ཡོད་ལགས། ཨ་ནི་འབད་དེ་འབདཝ་ད་ད་སེམས་ཁ་ལས་དེ་ད་མི་སེར་ལུ་ག་དེ་དྲག་དྲག་ཅིག་ངེའི་ཁ་ཐུག་ལས་ད་ཀཝ་སྤོ་དགོཔ་ནང་སྤོ་ཐབས་ཕར་དང་ཚུར་ཏེ་དེ་སྦེ་འབད་དགོ་རུང་འབད་བྱིན་དགོ་པས་མནོ་སྟེ་ཡང་བསྐྱར་ཕར་མནོ་བསམ་བཏང་སྟེ་འབད་དེ་འབད་རུང་ཏེ་ད་དོན་གཏིང་ཕུག་ལུ་ཐུག་ས་འདི་མ་དངུལ་གུ་ཨིན་པས་ལགས། མ་དངུལ་འདི་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་འགྲོ་སོང་ཡར་སོངམ་ད་ཏེ་དེ་ནང་ལས་ད་ང་བཅས་རའི་ཁ་ཐུག་ལས་བདེ་ཏོག་ཅིག་བཅོ་སྟེ་སྦེ་ད་ས་ཁ་ལུ་ཚུད་སོང་པ་ཅིན་པབ་ལིཀ་གི་ས་ཁ་ལུ་རོགས་པ་རའི་ཝེཊ་གི་ད་ས་ཁ་ཚུད་སོང་སྟེ་འབད་བ་ཅིན་ང་བཅས་ཀྱི་ས་ཆ་ལྷན་ཚོགས་ནང་བསྟུན་གྲོས་རྐྱབ་འབད་ཞིནམ་ད་ས་གསརཔ་བྱིན་མི་ལམ་ལུགས་ཡོད་ལགས། ད་གཞན་ཁ་ལུ་འབད་དེ་འབད་རུང་ད་ཨིན་ཅི་མིན་ཅི་ཧེ་མ་ལུ་བཀྲམ་སྤེལ་གྱི་དོན་དག་ལུ་ཀཝ་བཙུགས་ད་ནུག། ད་ད་རིས་སྟབས་མ་བདེཝ་ཕར་དང་ཚུར་སྤོ་དགོ་པས་ཟེར་ཀཝ་སྦོམ་འདི་ཏེ་ཚར་གཅིག་བཙུགས་ད་ཞིནམ་ལས་སྤོ་ཐབས་འདི་དཀོན་སུ་ཅིག་ལགས། ཏེ་ཨིན་རུང་ཆུང་ཀུ་འདི་གི་ཐད་དུ་སོངམ་ད་འདི་ཏེ་ང་བཅས་ཀྱིས་ད་ཁྱོད་དང་ང་བཟུམ་ཅིག་མེན་ལགས། ནཱ་ལུ་གནོད་པ་ཡོད་དེ་སྦེ་ཨིན་ཅི་མིན་ཅི་སྤོ་གནང་ཟེར་འབད་དེ་འབད་བ་ཅིན་ཏེ་ཕྱེད་ཀ་ཕྱེད་ལུ་སྦེ་ད་ཅ་ཆས་འདི་འབྲུག་གློག་མེ་ལས་འཛིན་གྱིས་བཏོན། ཏེ་མི་རློབས་འདི་ཁྱོད་ར་གིས་བཏོན་སྦེ་ད་ཨ་ནི་དེ་སྦེ་འབད་ནི་ཡོད་ལགས། ད་མ་པ་ལས་ར་རུང་ད་དེ་ནང་ལུ་གནོད་པ་འདི་སྦོམ་ར་འདུག། ཏེ་དེ་ང་བཅས་ཀྱི་ཁ་ཐུག་ལས་བདེ་ཏོག་ཅིག་བཏོན་དགོ་པས་ཟེར་སླབ་སྟེ་སྦེ་དེ་སྦེ་སྤོ་ནི་གི་ལམ་ལུགས་ཡོད་ལགས། ཏེ་ཆུང་ཀུ་འདི་གི་ཐད་དུ་སོངམ་ད་འདི་ག་དེ་སྦེ་ང་བཅས་ཀྱིས་ཏེ་བདེ་ཐབས་ཀྱི་འདི་འབད་དོ། དེ་འབདཝ་ད་སྦོམ་སྦོམ་འདི་བཙུགས་རུང་ས་ཡི་གི་ཏེ་ཡང་ན་རྒུད་འཐུས་ཡང་ན་ས་ཚབ་ཅིག་མ་ཕུལ་བ་མ་གཏོགས་ཅིག་ཏེ་གཞན་འབད་ཐབས་མིན་འདུག་ཞུ་ནི། རྒུད་འཐུས་དང་ས་ཚབ་ཀྱི་ཐད་ཁར་ལྟ་མ་འཕྲོ་ནེམ་འདི་གིས་སྦེ་གོ་སྐབས་ཕུལ་གེ་ཟེར། ད་ཚོགས་ཁང་ནང་ལུ་གསུང་གྲོས་ཐོན་འབདཝ་ད་སྤྱི་ཚོགས་དང་པའི་གི་སྐབས་ལུ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གཉིས་པ་གསུམ་པ་ད་རེས་ཀྱི་རྟོགས་པ་གསུམ་པའི་ནང་ལུ་ལོ་རྒྱུས་ཅིག་ཐོན་གྲོས་ཆོད་ཅིག་ཐོན་གྲོས་ཆོད་དང་ལེན་ཕུལ་རུང་དང་ཉན་ས་བཞག་སྦེ་ར་ཨིན་པས་ཟེར་ཚ་གྱང་བཞེས་མི་ལེ་ཤ་ཐོན་ཡི་ལགས། ལེ་ཤ་ཐོན་པ་གིས་མ་ཚད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འགན་འཁྲི་ཅིག་མེན་ནམ་འདོད་ཟེར། དེ་གི་ནང་དོན་ནི་ལས་མི་རྗེ་ཁྱོད་ར་གི་འགན་འཁྲི་ཅིག་མེན་ནམ་འདྲས་མནོ་བའི་གི་གོ་བརྡ་ཅིག་ཨ་ནི་སྦེ་ཡར་སོ་ཡི་ཟེར། ཏེ་ང་ར་གིས་དེ་སྦེ་ར་ཚོར་ཡི་ཟེར། དེ་ཅིག་མི་རྗེ་གིས་ག་ཅི་གནང་དོགས་སེལ་ག་ཅི་གནང་། ལགས་སོ། བཀའ་དྲིན་ཆེ། ད་དེའི་ཐད་སོངམ་ད་དེ་ད་དུམ་གྲ་ཅིག་ཏེ་ག་ར་འབད་དེ་འབད་རུང་ས་གོ་ནང་སྡོདཔ་ད་རང་ར་འབད་དེ་འབད་རུང་ཧེ་མ་འབྲུག་གློག་མེ་ལས་འཛིན་ནང་ལུ་ལཱ་འབད་སྡོད་པའི་ནམ་དུས་ལུ་སྟབས་མ་བདེཝ་ལེ་ཤ་མཐོང་སྟེ་འབད་དེ་འབད་རུང་རང་གིས་བཅོ་ཁ་རྐྱབ་འབད་ཚུགས་ག་དེ་ཕར་དང་ཚུར་འདུག། དེ་སྟབས་མ་བདེཝ་བཟུམ་སྦེ་ར་མཇལཝ་མས་པ་ལགས། ད་དེ་མེན་པར་དགོངསམ་ཞུ་སྦེ་ཏེ་དེ་ལས་ཏེ་མར་མི་སེར་གྱི་ཁ་ཐུག་ལུ་འཛུལ་སྦེ་མཇལཝ་ད་ལུ་སྟབས་མ་བདེཝ་འདི་ལེ་ཤ་འདུག་ལགས། དེ་ར་འབད་དེ་འབད་རུང་ད་དེ་ནང་འཛུལ་དེ་ལྟ་བུ་ལུ་ད་བཏུབ་ཁྱོད་ཀྱི་ས་གོ་ནང་ཡོད་མི་ཀཝ་འདི་ཚུ་པུ་ར་ར་ང་གིས་སྤོ་བཏང་ད་གེ་ཟེར་སླབ་པ་འབྲུག་རྒྱལ་ཁབ་ལུ་གནམ་མེད་ས་མེད་ཀྱི་སྐུ་ཇ་བཀལ་ནི་མས་ལགས། གཉིས་པ་ལུ་སོངམ་ད་རེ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 ་བཞིན་དུ་གི་ས་གོ་ནང་ལུ་ཕར་ང་བཅས་ཀྱིས་ད་འབད་ཐབས་ཅིག་ཕར་དང་ཚུར་བདེ་ཏོག་བཅོ་སྟེ་འབད་གེ་ཟེར་སླབ་སྟེ་འབད་བ་ཅིན་ཏེ་དམ་ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལུ་ཞུ་དོ་བཟུམ་སྦེ་ཀཝ་གཅིག་སྤོ་བ་ཅིན་གཉིས་སྤོ་དགོ་ལགས། གཉིས་སྤོཝ་ད་དེ་དང་བསྟུན་ཏེ་སྦེ་གི་ཏེ་ད་ཀཝ་སྦོམ་སྦོམ་འདི་ཚུ་འདི་ཏེ་ཀཝ་རེ་རེ་ལུ་ཏེ་འབུམ་40ལྷགཔ་སྦེ་འགྱོ་ཡི་ལགས། ད་ཨ་ནི་འབད་དེ་འབདཝ་ད་འགྲོ་ཚད་འདི་གནམ་མེད་ས་མེད་འགྱོཝ་ད་རྒྱལ་ཁབ་ལུ་འགྱོཝ་ཨིན་པས། དེ་འབདཝ་ད་སྐུ་ཇ་འདི་གནམ་མེད་ས་མེད་མི་ཐེག་པས། ཨིན་རུང་ད་རུང་ཚོགས་ཐེངས་དང་པ་གཉིས་པ་ནང་ལུ་ད་ཁོང་ཆ་ཁྱབ་ཀྱིས་ཨིན་ཅི་མིན་ཅི་ད་སྤོ་བ་གིས་ཨ་ནི་སྦེ་སྤོ་ཚུགསཔ་ཏེ་དེ་ལས་ང་བཅས་ཀྱིས་ཨ་ནི་སྦེ་སྤོ་ནི་ཟེར་མི་ཅིག་ཏེ་ང་བཅས་ལུ་བཟོ་སྟེ་འབག་ཤོག་ཟེར་སླབ་སྟེ་འབདཝ་ད་མ་གཞི་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་དེ་འབད་རུང་དེ་ཚུ་ག་ར་བསྡུ་སྒྲིག་འབད་དེ་ཕུལ་ཕུལཝ་ཡོད་ལགས། ཏེ་ཡོདཔ་ད་ད་ཁོང་གིས་འབད་བ་ཅིན་ཀི་དེབ་ཁ་ཕྱེ་ལྟཝ་ཅིག་ཏེ་དེ་ནང་ལུ་ཏེ་ད་ས་གོ་ཨ་ནི་ཁ་ལུ་ཨ་ནི་སྦེ་སྤོ་ནི་མས། ཏི་རུ་ཨ་ནི་སྦེ་འདུག་ཟེར་ཏེ་དེ་སྦེ་བཙུགས་དགོཔ་ཨིན་པས། ཏེ་དེ་འབདཝ་ད་དེ་ཚུ་གི་ཐད་སུ་སོངམ་ད་ཏེ་དེའི་ཐད་ལས་ར་ང་བཅས་ཀྱིས་ཀཝ་མང་ཙམ་ཅིག་ད་ཀཝ་ཏེ་མང་ཙམ་ཅིག་ང་བཅས་ཀྱིས་ད་ཨ་ནི་སྦེ་སྤོ་བྱིན་ནི་ཟེར། མི་སེར་གྱི་ས་གོ་ནང་ཡོད་མི་ཚུ་ཐབས་ཨ་ནི་སྦེ་ཕར་དང་ཚུར་བདེ་ཏོག་འགྱོ་ནི་ཟེར་སླབ་སྟེ་འབདཝ་ད་དེ་འཇམ་ཏོང་ཏོ་མིན་འདུག་ལགས། ད་ཨ་ནེམ་ཅིག་ག་ར་ཧིང་སངས་ས་སྦེ་ཚུད་མ་ཚུགས་པས་ཟེར་ཏེ་ཁོང་ཚོགས་མང་འབད་རུང་དགོངསམ་ཁྲེལ་མི་འདི་དེ་ལས་བརྟེན་ཏེ་མེན་ལགས། ཨིན་རུང་ད་རང་གི་ལཱ་ཁག་མས་སྨོ་ལགས། ཏེ་ད་དེ་ཁོང་གིས་མནོ་མི་འདི་ང་གིས་སྤྲོད་མ་ཚུགསཔ་ད་ཏེ་ད་ངེ་གི་ལྷན་ཁག་ལུ་ཏེ་ད་གཞན་དེ་ཅིག་འདི་ཚར་གཅིག་འདི་ཞུ་དགོ་པས་མནོ་ཡི་ལགས། ལྷན་ཁག་མར་འབད་དེ་འབད་རུང་ཏེ་ད་ཁྱི་ཀོ་གཡག་གི་དོན་སྐད་འགྱོ་བ་རྐྱབ་ཟེར་ཏེ་ད་རྒྱལ་ཁབ་ནང་ལུ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བཟོ་བ་ཅིན་ཝའི་གློག་མེ་ལས་འཛིན་གྱིས་རོགས་བཟོ་ཡི་ཟེརཝ་ཅིག་ག་གིས་གསུང་ནི་མེད་ལགས། ད་དུམ་གྲ་ཅིག་ཡང་ན་མི་ཅིག་ཤི་སྟེ་འབད་རུང་གློག་མེ་ལས་འཛིན་གྱི་མི་ཚུ་ཁ་བཏང་ནི་ར་འཚོལཝ་མས་པ་ལགས། ཏེ་དེ་འབདཝ་ལས་བརྟེན་ཏེ་ས་གོ་ནང་སྡོད་ཁ་བཏང་མི་ཅིག་འབདཝ་ད་དེ་རུང་ཁོང་གཏོང་ཐག་ཆོད་ལགས། ངེའི་ཁ་ཐུག་ལས་འབད་དེ་འབད་རུང་ཁོང་ལུ་དགོ་མི་འདི་ད་ཧིང་སངས་ས་སྦེ་འདི་མ་པ་ཕུལ་ཕུལཝ་ཡོད་རུང་འདི་ཁོང་ཐུགས་དང་མ་ལྡན་མས། མ་ལྡནམ་ད་དེ་གསུང་ཐག་ཁོང་ཆོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། དེ་གུ་འཕྲོ་ནེམ་འདི་གིས་འབད་རུང་ཞུ་དགོ་པས་ཟེར། ད་མི་རྗེ་བློན་པོ་ཁྱོད་ར་གིས་དེ་སྦེ་ར་བཀའ་གནངམ་ཨིན་པས། ལ་ལུ་ཆུང་ཀུ་ཡོད་ཟེར། ལ་ལུ་སྦོམ་ཡོད་ཟེར། ཆེ་ཆུང་གི་རིམ་པ་སྒྲིག་སྟེ་ཡོདཔ་ད་ལུ་ད་སྟབས་མ་བདེཝ་འདི་སེལ་དགོ་ཡོད་ཟེར་ཅིག་འབད་དེ་སེལ་ཚུགས་པའི་གི་གནས་སྟངས་མི་ཤར་ནི་མས་ཟེར་ང་ར་གིས་མནོ་བསམ་དེ་སྦེ་བཏང་ཡི་ལགས། ཨིན་རུང་ཡང་ཕྱི་གསལ་ནང་གསལ་ཅིག་རྐྱབ་པའི་ཤུལ་ས་གོ་ལ་ལུ་ཅིག་ནང་གི་འདི་ཨ་ནི་སྦེ་སྟབས་མ་བདེཝ་འདི་ཨ་ནི་སྦེ་སེལ་ཚུགས་པས་ཟེར། ལ་ལུ་ཅིག་གི་ཐད་ཁར་ལྷོདཔ་ད་སྟབས་མ་བདེཝ་སེལ་མ་ཚུགས་ཏེ་འབད་རུང་ད་ཅི་རྒུད་འཐུས་དང་དེ་ལས་ས་ཟབ་ཀྱི་ལོ་རྒྱུས་ཐོན་ཏེ་སྨོ་ལགས། ཨ་ནི་ཚུ་གུ་སྦེ་ཧེ་ད་ཅིག་འདི་གུ་བཀལ་སྦེ་སྦེ་རིམ་པ་ཅིག་གོ་རིམ་ཅིག་སྒྲིག་སྟེ་གི་སྦེ་མ་འོངས་པའི་ནང་ལུ་འདི་ཨ་ནི་བཟུམ་མའི་གི་བདེ་སྡུག་དུམ་གྲ་ཅིག་སྒྲིག་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར། ད་དེ་ནང་ལུ་ཏེ་ད་ར་ཁྱོད་ར་གིས་མཇལ་ནུག། ཏེ་ཚོགས་ཁང་ནང་ལུ་གསུང་མི་རྣམས་འདི་ལུ་ད་ང་རའི་གི་མཉམ་རུབ་ཆ་ཁྱབ་ཀྱི་ནང་ལུ་ད་ལ་ལུ་ཅིག་གིས་འདི་ཏེ་རྒུད་འཐུས་སྤྲོད་རུང་སྤྲོད་རན་ཆི་ཟེར་ནམ་སྤྲོད་ནི་ཟེར་ཨ་ནེ་སྦེ་དྲིཝ་ཨིན་པས་ལགས། ཏེ་དེ་ར་འབད་དེ་འབད་རུང་ཏེ་ད་དེ་ཚུ་ད་ང་བཅས་ར་སླབ་ནི་ཡོདཔ་སྨོ་ལགས། ཏེ་ད་དམ་དྲག་འགན་འདི་ཏེ་ཨ་ཝ་ཟ་དོན་དག་མིན་འདུག་པ། ལགས། ཏེ་དེ་འབདཝ་ད་དེ་ནང་ལུ་ཁག་ཆེ་ཏོག་ཏོ་འདི་ག་ཅི་ཞུ་ནི་ཡོད་ག་ཟེར་སླབ་པ་ཅིན་ཏེ་ད་རྒུད་འཐུས་ཀཝ་གི་ཐད་སུ་སོངམ་ད་ང་བཅས་ཀྱིས་ཡར་ས་ཆ་ལྷན་ཚོགས་ནང་ཁ་སླབ། ང་བཅས་སྤོ་ཐབས་མ་པ་ལས་མེད་མི་འདི་ཚུ་ཏེ་ཀཝ་འདི་གི་ས་གོ་འདི་ཁྱེད་ཀྱིས་ས་ཟབ་ཅིག་བཀར་བཅའ་གནང་ཟེར། ཏེ་དེ་སྦེ་ར་ང་བཅས་ཀྱིས་བསྟུན་གྲོས་རྐྱབ་སྟེ་ཡོད་ལགས། ད་ག་ཏེ་ར་རུང་ད་སྒེར་གྱི་ས་གོ་ནང་ཚུད་སོང་མ་པ་ལས་ར་ཏེ་ད་དེ་ནང་ལུ་ལཱ་འབད་མ་བཏུབ་པའི་གདོང་ཁར་ཐོན་སོང་སྟེ་འབད་བ་ཅིན་ཏེ་ང་བཅས་ཀྱིས་ཏེ་ཡར་ལས་ས་ཟབ་ཅིག་འབད་དེ་ད་མཇུག་ལས་མཇུག་སུ་ལུ་ས་ཟབ་ཀྱིས་མི་བཏུབ་པས་ཟེར་སླབ་སྟེ་འབད་བ་ཅིན་ཏེ་ད་རྒུད་འཐུས་ཏི་རུ་ཨིན་རུང་ཕུལ་དགོ་པས་ལགས། ཏེ་ཅོག་ར་འཐདཔ་སྦེ་ལགས། ང་བཅས་ཀྱི་ལའིན་གྱི་ཐད་སུ་སོངམ་ད་ད་ལའིན་ཆུང་ཀུ་ཅིག་འདི་ད་སྤོ་གནང་ཟེར་སླབ་པ་ཅིན་ང་བཅས་ཀྱིས་སྤོ་སྟེ་ར་བྱིན་དོ་ལགས། ལགས་སོ། ཏེ་ལགས་སོ། ད་མི་རྗེ་ད་ལྟོ་གི་ནང་ས་ཟབ་དང་རྒུད་འཐུས་གུ་འདི་ལམ་ལུགས་གུ་བཀལ་ཏེ་གི་སྦེ་ར་ལོ་རྒྱུས་སླབ་དགོ་ནི་མས་ཟེར། ཨ་ནི་མ་སླབ་པའི་གི་ཧེ་མ་ལུ་མི་སེར་གྱི་ས་ཆ་ནང་སྒེར་གྱི་ས་གོ་ནང་ལུ་གློག་ཐག་གི་ཀཝ་དང་གློག་ཐག་གི་ཐགཔ་རེ་བསྒྲིང་དགོ་པའི་གི་གདོང་ཁར་ཤར་འབད་བ་ཅིན་གནང་བ་ལེན་ཐངས་ཀྱི་ལམ་ལུགས་ཅིག་ཡོད་ག་ལགས། མི་སེར་དང་གྲོས་བསྟུན་འབད་དེ་གི་སྦེ་ག་དེ་སྦེ་ཡོད་ག་ཟེར། ལགས་སོ་ལགས་སོ། ཨ་ནི་ད་མ་པ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཏེ་ཁ་ཙ་ཕྱི་རུ་མི་ག་ར་ཉལ་སྡོད་པའི་ནམ་དུས་ལུ་ཏེ་འབྲུག་གློག་མེ་ལས་འཛིན་གྱི་ས་གོ་ནང་ལས་ཕར་འགྱོ་སྦེ་ཀཝ་ཐགཔ་ཐོབ་ཐངས་བཙུགས་ནི་མེད་པ་ལགས། ད་འགོ་དང་པ་ལུ་ང་བཅས་ཀྱིས་ཝཱཀ་ཨོན་སར་ཝེ་ཟེར་ས་གོ་ག་ཏེ་ལས་ཕར་དྲག་པས་ག་དེ་བལྟ། གཉིས་པ་ལུ་སོངམ་ད་ས་གོ་འདི་བལྟ་ཚརཝ་ད་སར་ཝེ་ཏེ་ས་འཇལ་དགོ་པས་ལགས། འཇལ་ཚརཝ་ད་དེ་ལས་ཏེ་དམ་རྫོང་ཁག་གཉིས་པ་ལུ་མི་སེར་ཏེ་ང་བཅས་ཁོང་དང་ཁ་སླབ་སྟེ་ར་ད་ཨ་ནེམ་ཅིག་ཨ་ནི་སྦེ་ཚུད་ནི་མས། ཨ་ནི་ཨ་ནི་འབད་ནི་མས་ཟེར་མི་འདི་ཏེ་དེ་ལས་ང་བཅས་ཀྱིས་གནང་བ་ལེན་ཏེ་ར་འབད་དོ་ཟེར་ཞུ་ནི། ང་བཅས་ཨ་ནི་པབ་ལིཀ་ཀི་ལི་རེནསི་མེད་པར་དུ་ར་ལཱ་འབད་ནི་མེད་པ་ལགས། ཨིན་རུང་ཏེ་ད་ང་བཅས་ར་གི་འབྲུག་པའི་མི་སེར་གྱིས་འབད་དེ་འབད་རུང་ར་ཨའུ་རྒྱལ་ཁབ་ཀྱི་དོན་ལས་མས། ཏེ་ང་བཅས་ར་ལུ་ཕན་ཐོགས་པའི་གི་ལམ་ལུགས་ཅིག་མས་ཟེར་ག་གིས་ར་ཏེ་གློག་མེ་གི་ལཱ་འབད་དགོ་པས་ཟེར་སླབ་པའི་ནམ་དུས་ལུ་ཁོང་ཆ་ཁྱབ་ཀྱིས་རྒྱབ་སྐྱོར་ཁ་པར་རེ་འབད་བྱིན་ཏེ་སྦེ་ང་བཅས་ལུ་ཏེ་བདག་དབང་འདི་གནང་མ་ལྷག་ཟེར་རྒྱུ་མེད། མཇུག་ལས་མཇུག་སུ་ལུ་ད་དེ་ནང་ལུ་ལཱ་འབད་མ་བཏུབ་ཐོན། ཏེ་དེ་ལས་དེ་གིས་ཏེ་དུམ་གྲ་ཅིག་ གློག་སྐྱེན་གྱི་ཐོག་ལས་སྦེ་ཏེ་ཉེན་ཁ་རེ་བྱུང་སྟེ་འབདཝ་ད་ད་སྐད་རྐྱབ་མི་འདི་ཨ་ནི་ལས་མེད་ཟེར་ཞུ་དོ། ལགས། ད་ཨ་ནི་བརྟག་ཞིབ་ཡང་མ་བཏུབ་བཏུབ་སྦེ་གནང་དོ་འོང་ནི་མས་ཟེར། གློག་ཐག་མ་སྒྲིང་པའི་གི་ཧེ་མ་གློག་མེ་གི་ཀཝ་འདི་ཚུ་མ་རྡེབ་པའི་གི་ཧེ་མ་ལུ་བརྟག་ཞིབ་མ་བཏུབ་བཏུབ་སྦེ་གནང་འབདཝ་ད་མི་སེར་ལས་ངོས་ལེན་ཡོད་འདི་གིས་ཨིན་པས་པ་ལགས། ཏེ་ཚོགས་ཁང་ནང་ལུ་གསུང་གྲོས་བྱུང་ཐངས་བལྟ་འབདཝ་ད་ལ་ལུ་ཅིག་ཁྱིམ་སྦ་གུ་ཅིག་ཤོང་པའི་གི་རྩ་བ་གིས་མིན་འདུག་ཟེར། འདི་ནང་ལུ་ཡང་ཀཝ་བརྡབ་བཞག་སྦེ་སྦེ། ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་ཡོད་པའི་གི་ས་ཆ་ཨ་ནི་སྦེ་ཤེས་འབདཝ་ད་གློག་མེ་ལས་འཛིན་གྱི་ཁ་ཐུག་ལས་རང་གི་བདེ་སྡུག་ཅིག་ར་འཚོལ་ནི་ཡོད་པ་ཅིན་འདི་མི་སེར་གྱི་ཁེ་ཕན་འདི་ཆེམ་ཅིག་མི་གཟིགས་དོ་འདྲས་ཟེར་དབྱེ་ཞིབ་གནངམ་ད། འོ་ལགས་སོ། ཨ་ནི་གནམ་མེད་ས་མེད་ང་ལུ་དགོ་པའི་གི་ཏེ་ལོ་རྒྱུས་ཨིན་པས་ལགས། ལགས། ད་འདི་ཨིན་མས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གློག་ཐག་འདི་སྒྲིང་མི་ནམ་འདི་ལུ་ད་གཞན་ཁ་གི་ལོ་རྒྱུས་ཞུ་དགོཔ་མེད་ལགས། ང་བཅས་འདི་ཁར་ཆུ་ཁ་ལས་ཐིམ་ཕུག་ཚུན་ཚོད་ཀྱི་གློག་མེ་ཀཝ་འདི་ཚུ་སྒྲིང་མི་ནམ་འདི་ལུ་འབད་བ་ཅིན་འདི་འོང་སའི་ས་གོ་ནང་ག་ར་གཞུང་ས་ཨིན་པས་ལགས། ལགས། དེ་ཁར་ལུ་གཞུང་ས་ཨིན་པས་ལགས། དེ་སྒྲིང་ཚར་བའི་གི་མཐའ་མ་ལུ་མི་སེར་གྱིས་ས་ཉོ། དེ་ནང་ལས་ཕར་ལུ་ཏེ་རང་རང་སོའི་གི་འཆར་གཞི་བརྩམས་འབདཝ་ད་ད་ད་རེས་འབདཝ་ད་ངེ་གི་ས་ཁོངས་ནང་ལས་ཕར་ཡར་སོ་ནུག་ཟེར་ལོ་རྒྱུས་དེ་སྦེ་སླབ་པས་ལགས། ཨ་ནི་ཅོག་ར་འཐད་ལགས། ཏེ་ད་དེ་ནང་ལས་ཕར་ལུ་ཕྱེད་ཀ་ཅིག་གིས་ད་ལོ་རྒྱུས་སྦེ་ཞུ་དགོ་པ་ཅིན་ཏེ་ཕྱེད་ཀ་ཅིག་གིས་ས་འདི་ཉོ་བའི་ནམ་འདི་ལུ་ད་ང་གིས་ཁྱོད་ལུ་ས་ཅིག་བཙོང་དགོ་པ་ཅིན་གློག་མེ་གི་ཀཝ་རྩ་བ་ཡོད་མི་ས་ཅིག་ངེ་ནང་ཡོད་པ་ཅིན་ང་ཁྱོད་ལུ་གཞན་ཁ་ལུ་ཏི་རུ་100་རེ་མས། ཁྱོད་ལུ་50་རེ་བསྣམས་བྱོན་ཟེར། ཁྱོད་དེ་གོང་འདི་ཁེ་ཏོག་ཏོ་སྦེ་ཐོབ་ནི་དགའ་ཚོར་གྱིས་སྦེ་ས་འདི་ག་ཏེ་ཨིན་ན་མི་གཟིགས་པས་པ་ལགས། ཏེ་ཕྱེད་ཀ་ཅིག་ར་ཨ་ནི་སྦེ་ཞུཝ་མས་ཟེར་ཞུ་དོ་ལགས། ཏེ་ད་ས་འདི་ཨིནམ་ཏེ་ཧེ་མ་བདག་དབང་ཡང་ཕུལ་ད་ད་རོགས་ཀྱིས་དེ་ནང་ལུ་ཕར་ཀཝ་སྒྲིང་ཏེ་ཨ་ནི་སྦེ་འབད་དེ་འབདཝ་ད་དེ་ནང་ལུ་ད་རང་གི་ས་གོ་ཅིག་ཨ་ནི་སྦེ་ཏེ་ཕར་དང་ཚུར་བཙོང་བའི་སྒང་ལས་ད་ངེ་གི་ཁྱིམ་རྐྱབ་ས་མིན་འདུག། ཏེ་ཁྱེད་ཆ་ཁྱབ་ཨ་ནི་སྦེ་ཟེར་ཏེ་མ་པ་འདི་ཏེ་ད་ཕར་ང་བཅས་ཀྱིས་འགོ་དང་འགོ་ལས་བདེ་སྡོད་སྐྱོ་སྟེ་ལེན་ལེནམ་འདི་ད་རེས་ལོག་ཚུགས་ཏེ་ཨ་ནི་སྦེ་སླབ་མས་པ་ལགས། ལགས། ད་ཨ་ནི་རྒུད་འཐུས་དང་ས་ཚབ་དགོ་དགོ་ནི་མས་ཟེར། ད་མི་སེར་གྱིས་དཀའ་ངལ་ཅིག་ཐོན་དོ་སྟབས་མ་བདེཝ་ཅིག་ཡོད་ཟེརཝ་ད་ལུ་གཅིག་འདི་ང་བཅས་ལུ་ཁེ་གྱོང་ཨ་ནི་མ་བཏུབ་ཟེརཝ་ད་ལུ་རྒུད་འཐུས་རེ་བ་བསྐྱེད་མི་ཅིག་འདི་འདི་ར་འདུག་ཟེར། དང་པ་ར་ས་ཚབ་ཀྱི་འདི་བཞག་པའི་ཤུལ་རྒུད་འཐུས་ཀྱི་ཐད་ཁར་ལྷོདཔ་ད་ལུ་སྤྲོད་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག། ལམ་ལུགས་དང་འཁྲིལ་ཏེ་གི་སྦེ་གཞུང་གི་ཁ་ཐུག་ལས་སྤྲོད་དགོ་ནི་མས་ཟེར། ད་རེས་ཡང་ཅིན་བདེ་སྡོད་ཅིག་འབད་དེ་གི་སྦེ་ཁྲལ་གྱི་བདེ་སྡོད་རེ་ལེན་ཏེ་གི་སྦེ་འབད་དགོ་ནི་མས་ཟེར། དེ་གཉིས་ཀྱི་ཐབས་ལམ་སྒྲིག་སྟེ་གི་སྦེ་ད་ལྟོ་མི་སེར་གྱི་རེ་བ་རེ་ཆེ་བསྐྱེད་མི་འདི་འགྲུབ་ཚུགསཔ་ཅིག་འོང་ག་ཟེར། ལགས། ད་གློག་མེ་གི་ཀཝ་ཐགཔ་ད་དེ་ལས་འདི་གི་ད་བདག་དབང་འདི་ཚུ་རྩིས་རྐྱབ་སྟེ་འབད་བ་ཅིན་ཏེ་ཏི་རུ་གནམ་མེད་ས་མེད་སྦོམ་འགྱོཝ་མས་ལགས། ཏེ་ཨིན་རུང་ད་རུང་ས་གོ་ནང་ལུ་གཞུང་དབང་གཞུང་ས་འདི་ཁྱད་མིན་འདུག། སྒེར་གྱི་ས་གོ་ནང་ལུ་ཕར་ཚུད་ཚུདཔ་འདི་ཚུ་ང་བཅས་ག་དེ་དྲག་དྲག་དེ་ལུ་ཆ་རོགས་འབད་དགོ་པས་ཟེར་འབད་དེ་འབདཝ་ད་ད་མ་དངུལ་གུ་རྩིས་རྐྱབ་སྟེ་འབད་བ་ཅིན་ཊེན་སི་མི་ཤཱན་དང་ཌིསི་ཊི་བིའུ་ཤཱན་གྱི་ལའིན་རྩིས་རྐྱབ་སྟེ་འབདཝ་ད་ཐེར་འབུམ་22་དེ་ཅིག་འགྱོཝ་མས་ཟེར་ཞུ་དོ། ད་དེའི་ཐད་དུ་སོངམ་ད་འབྲུག་གློག་མེ་ལས་འཛིན་ལུ་ཉིན་ལྟར་གྱི་ཏེ་ཐོབ་ཐང་ཅིག་ལས་བརྒལ་མིན་འདུག་ཟེར་ཐེར་འབུམ་22་ཁོང་གིས་རྩིས་རྐྱབ་དགོ་པ་ཅིན་འབད་མི་ཚུགས་ལགས། དེ་འབདཝ་ལས་བརྟེན་ཏེ་དེ་གི་འབད་ཐབས་ཅིག་ཁར་ད་མི་སེར་ལུ་ཨིན་ཅི་མིན་ཅི་ཏེ་སྤྲོད་དགོ་པའི་ལམ་ལུགས་འབད་དེ་འབད་བ་ཅིན་ཚོགས་ཁང་ཆེན་མོའི་ནང་ལས་ར་ང་བཅས་ལུ་ཏེ་ད་བཀའི་གནང་བ་གནང་སྟེ་འབད་བཏུབ། ད་ཁྱོད་ར་མི་སེར་ལུ་ག་དེ་སྦེ་ཨིན་རུང་སྤྲོད། ཁྱེད་ཀྱིས་ཨ་ནི་ད་ཐེར་འབུམ་22་ད་22་འདི་ད་ལྟོ་ཚུན་ཚོད་ཀྱི་མས་ལགས། ནཱ་ལས་ཕར་ཡར་འགྱོ་འོང་ག་མི་ཤེས། ཐེར་འབུམ་22་དེ་ཅིག་འདི་ཏེ་ཁྱོད་ར་གློག་ཁྲལ་གུ་ལུ་རྩིས་རྐྱབ་ཐག་ཆོད་ཟེར། ཏེ་ངེའི་ཁ་ཐུག་ལས་ཁ་ཙ་ཁ་ཉིནམ་རོགས་ཆ་རོགས་ཚུ་གིས་ཏེ་ད་ལྟོ་ར་ཨིན་རུང་འབག་ཤོག་ཟེར་གསུངམ་ད་ངེའི་ཁ་ཐུག་ལས་ཏེ་ད་ང་བཅས་ར་སླབ་ནི་ཡོདཔ་སྨོ་ལགས། སྒོ་ཀ་བ་ཅིན་གཡས་ཤིག་འབུད་པས་སྨོ་ལགས། ཏེ་ད་ཁོང་གིས་དེ་སྦེ་སླབ་ད་ངེའི་ཁ་ཐུག་ལས་འབད་དེ་འབད་རུང་ད་གློག་ཁྲལ་འདི་ནང་ལུ་འདི་བརྡབ་ཐབས་ཅིག་ཡོད་པ་ཅིན་ཕུལ་གེ་ཟེར། ཏེ་དེ་མེན་ཏེ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ར་ཡར་ལས་མར་ལུ་ད་བཏུབ། མི་སེར་ལུ་སྤྲོད་དགོ་པས། གཞུང་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་གློག་མེ་ལས་འཛིན་ནང་གློག་མེ་ནང་ལས་ཐོན་ཐོན་པའི་གི་ཐོན་པ་འོང་འབབ་འདི་ཚུ་གཞུང་ལུ་ར་འགྱོ་དོ་སྨོ་ཤིག་ལགས། ཏེ་ཨ་ནི་ལས་གཞུང་ལས་སབ་སི་ཌི་སྦེ་ཏེ་ཡར་ལས་མར་གནང་ཐབས་ཅིག་ཡོད་པ་ཅིན་ད་ལེའུ་གཉིས་ར་ཨིན་མས་པ་ལགས། ཏེ་ཁ་ཙ་ཁ་ཉིནམ་ང་གིས་ཚོགས་ཁང་ནང་ལུ་དེ་སྦེ་ཞུ་ཡི། ཚོགས་ཁང་ནང་ལས་ར་བཀའ་གནང་ཨ་ད་རུང་མི་སེར་ལུ་ཐོབ་ཐང་འདི་སྤྲོད་ཟེར། ད་དབང་ཚད་ཡོད་པ་ཏེ་སྨོ་ཤིག་ལགས། ཏེ་མི་སེར་ལུ་ཐོབ་ཐང་འདི་སྤྲོད་ཤིག། ཏེ་དེ་མེན་པ་ཅིན་ག་དེ་སྦེ་ཨིན་རུང་འབད་དགོ་པས་ཟེར་གསུངས་ཏེ་འབད་བ་ཅིན་ཡང་ན་ཏེ་ང་དེ་སྦེ་ར་ཞུ་ཡི་ལགས། ཡང་ན་ང་བཅས་ལུ་གློག་ཁྲལ་འདི་ཏེ་ཐེར་འབུམ་22་འདི་རྩིས་རྐྱབ་གློག་ཁྲལ་གུ་བརྡབ་ཐབས་ཡོདཔ་ཅིག། གློག་ཁྲལ་གུ་བརྡབ་པ་ཅིན་མི་རེ་རེ་བཞིན་དུ་གི་གློག་མེ་གི་ཁྲལ་འདི་ཡར་འཛེགས་འོང་ལགས། འཛེགསཔ་ད་ད་རུང་སྐད་ཆ་འོང་སྨོ་ཤིག་ལགས། ཏེ་དེ་ནང་དེ་ཉིད་ལས་ད་ ལ་ལུ་ཅིག་གིས་སླབ་ནི་ཡོད་པ་ལགས། ཕྱེ་ཟ་ས་མེད་པར་འཇམ་དཀརཔོ་བཟོ་ཟེར། ཏེ་ལ་ལུ་ཅིག་ཧ་མི་ཧུ་མི་སྦེ་ཡང་ན་སའི་གི་ལྡེམ་མི་ག་ནི་བྱེལཝ་མེད་པར་སྡོད་དེ་ཏེ་གློག་ཁྲལ་ཐེབས་ཏེ་ཁོང་ཡང་སྤྲོད་དགོཔ་ཐལ་ཟེར་སྨོ་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་འདི་ཞུ་བ་ཡང་དེ་སྦེ་ར་ཕུལ་ཡི་ལགས། ད་ཨ་ནི་ གཞུང་གིས་སྤྲོད་གནང་པ་ཅིན། ད་གཞུང་གི་ཁ་ཐུག་ལས་ཡར་ལས་མར་ལུ་ཏེ་ད་བཏུབ་པས། ད་སྤྲོད་ར་སྤྲོད་དགོ་པ་ཅིན་ཟེར་སབ་སི་ཌི་སྦེ་ཏེ་ང་བཅས་ལུ་གནང་ད་དེ་འབད་བ་ཅིན་ཏེ་དེ་ཕུལ་ར་ཕུལ་དགོ་པས། ཚོགས་ཁང་ནང་ལས་གྲོས་ཆོད་བཏོན་ཏེ་ ད་ཨ་ནི་ཚོགས་ཁང་ནང་ལས་གྲོས་ཆོད་བཏོན་ཏེ་སྦེ་གནང་དགོ་ལགས། ལགས་སོ། ཏེ་ང་བཅས་ཀྱིས་དེ་མེན་པ་ཅིན་འབད་ཐབས་མིན་འདུག་པ་ལགས། ལགས་སོ། ང་བཅས་ལུ་དེ་བཀལ་ནི་གི་དབང་ཚད་མིན་འདུག་ལགས། ལགས་སོ། ཨ་ནི་རྒུད་འཐུས་ཀྱི་ཐོག་ཁར་ད་ཨ་ནེམ་ཅིག་སྦེ་བཞག་འབད་ཞིནམ་ལས་གཅིག་འདི་ས་ཟབ། ད་ཅི་གོང་ལས་ལོ་རྒྱུས་ཐོན་དོ་བཟུམ་སྦེ་ད་ཕྱི་སེལ་ནང་སེལ་ཅིག་རྐྱབ་འབདཝ་ད་ལ་ལུ་ཅིག་ས་སྤར་རི་གང་བ་མེད་ས་འདི་ནང་ཡང་ཨ་ནི་ཚུད་འབད་བ་ཅིན་འདི་ཚ་གྱང་ལང་དགོཔ་འདི་ངེས་ཏིག་ཨིན་པས་ཟེར། འདི་ཚོགས་ཁང་ནང་ཡང་གསུང་གྲོས་ཐོན་ནི་གི་འོས་འབབ་སྦོམ་སྦེ་མཇལ་ཡི་ཟེར། ད་ཨ་ནི་ཚུ་ལུ་འབད་བ་ཅིན་ཏེ་རྒུད་འཐུས་སྤྲོད་རུང་ཁོང་ལུ་ཐེངས་གཅིག་ཕན་ནི་མ་གཏོགས་ཕུགས་ཀྱི་འདི་གནམ་མེད་ས་མེད་བརྟན་ཏོག་ཏོ་ཅིག་མེདཔ་སྦེ་མཇལཝ་མས་ཟེར། ཨ་ནི་འབདཝ་ད་ས་ཟབ་ཀྱི་ཐད་ཁར་ཡོདཔ་ད་ད་ཅི་མི་རྗེ་བློན་པོ་གིས་ས་ཆ་ལྷན་ཚོགས་དང་གྲོས་བསྟུན་འབད་དོ་ཟེར། ད་ལྟོ་བསྟུན་གྲོས་རྐྱབ་པའི་སྒང་ཡོད་ཟེར། ད་བསྟུན་གྲོས་འདི་རོགས་ཡར་ལས་བཏུབ་སྦེ་ཁ་གཟིགས་མཐོང་པ་ཅིན་འོས་འབབ་ཅིག་འོང་ནི་མས། ཡར་ལས་ཡར་ཁ་མ་གཟིགས་པར་སྦེ་དང་ཉེ་ས་བཞག་སྦེ་ར་ལུས་ནི་གི་ཉེན་ཁ་ཅིག་ཡང་འདི་ནང་ར་མཐོངམ་མས་ཟེར། ཨ་ནི་འབདཝ་ད་འདི་གི་བདེ་སྡུག་ཅིག་མི་རྗེ་ཁྱོད་ར་གིས་ར་མཁྱེན་ནི་མས་ཟེར། ལགས་སོ། དེ་ནང་ད་ང་བཅས་ཆ་ཁྱབ་ཀྱིས་ད་དང་པ་དང་པ་དེ་ད་ས་གོ་ནང་ལུ་ད་ད་ཅི་ཁྱོད་གསུངས་དོ་བཟུམ་སྦེ་ཏེ་སྦ་གོ་གཅིག་ལས་བརྒལ་རྐྱབ་ས་གོ་མིན་འདུག། ཏེ་གཞན་ཁ་ལུ་སྤོ་ས་མིན་འདུག་ཟེར་བ་ཅིན་ཏེ་ང་བཅས་ཀྱིས་བདེ་སྡུག་ཆོད་དགོ་ལགས། ལགས། ད་ཁོ་གི་ས་འདི་ཁ་ཕར་རི་ཕར་ང་བཅས་ར་གིས་ལེན་འབད་ཚརཝ་ད་ཏེ་ཁོ་ལུ་ས་ཚབ་འདི་ཏེ་ཡང་ན་ང་བཅས་ལམ་ལུགས་འདི་ཨ་ནི་སྦེ་ཡོད་པས་ལགས། ད་ཉུང་ཏིག་ད་ཐ་ན་ལུ་ཏེ་མི་འདི་གི་མིང་བཏོན་སྦེ་ད་མི་ཨ་ནི་གི་ས་འདི་ས་ཨ་ནེམ་ཅིག་ཁར་ལུ་ཏེ་འདི་ས་ཨ་ནེམ་ཅིག་འདུག། ཏེ་ང་བཅས་ཀྱི་གློག་མེ་གི་ཀ་འོག་ལུ་ཚུད་ཅི། ཨ་ནི་ལུ་ས་ཆ་ཅིག་ཏེ་ག་དེ་སྦེ་དམ་ང་བཅས་ཀྱི་རྒེད་འོག་དེ་ལས་རྫོང་ཁག་དེ་ལས་མཇུག་བསྡུ་སྦེ་ས་ཆ་ལྷན་ཚོགས་ནང་ཏེ་ཡར་ལས་གནང་མི་གི་ལམ་ལུགས་འདི་དེ་སྦེ་ར་ཡོད་ཞུ་དོ་ལགས། ཏེ་ད་དེ་ནང་ལུ་འདི་ང་བཅས་ཆ་ཁྱབ་ཏེ་གལ་སྲིད་ཀྱི་རུང་མ་པ་ལས་ར་དེའི་ས་གོ་ནང་ལུ་སྟབས་བདེ་ཏོག་གི་འགྱོ་མི་བཏུབ་པས་ཟེར་སླབ་པ་ཅིན་ང་བཅས་ཁ་ཐུག་ལས་འབད་དེ་འབད་རུང་ཡང་ན་ཁོང་གི་ས་འདི་ར་ཚུར་ཉོ་དགོ། ཡང་ན་ཏེ་ཁོང་ལུ་ར་ས་ཚབ་ག་དེ་སྦེ་ཨིན་རུང་ཚུར་སྤྲོད་དགོ་པས་ལགས། ད་དེ་ཚུ་གི་འདི་མི་སེར་ལུ་བདེ་ཏོག་ཡོད་པ་ཅིན་བདེ་ཏོག་བཅོ་ཁ་རྐྱབ་ནི་འདི་ང་བཅས་ཀྱི་འགན་ཁུར་འབད་དོ་པས་ལགས། ཏེ་ད་དེ་ནང་ལུ་ང་བཅས་ཆ་ཁྱབ་ཀྱི་ཁ་ཐུག་ལས་འབད་དེ་འབད་རུང་བདེ་ཏོག་ཅིག་དང་ཧམ་པ་གཉིས། ལགས། རྒུད་འཐུས་སྤྲོད་ནི་འདི་ས་ཚབ་ཕར་དང་ཚུར་འབད་ནི་འདི་ཏེ་ཨ་ནི་འདི་ཚུ་གི་ཐད་བཟུམ་ལུ་ང་བཅས་དེ་སྦེ་ར་ཞུ་དོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མཇུག་ཅིག་ངེའི་ཁ་ཐུག་ལས་གོ་སྐབས་ག་ཅི་ཞུ་ནི་སྨོ་ཟེར་བ་ཅིན་འདི་ཚེ་ཚོགས་ཁང་ནང་མི་རྗེ་ཁྱོད་ར་གིས་དེ་སྦེ་ར་ཞུ་དེས་པ་ལགས། ཕྱི་ཟ་ས་ལས་ཧབ་དགོ་ཟེར། འབྲུག་གློག་མེ་ལས་འཛིན་དང་འབྲེལ་བའི་གི་དྲི་བ་ཡང་མི་རྗེ་ལུ་ཞུ་དགོཔ་ཐོན་སོང་ལགས། ཧེ་མ་མར་ཞུ་ཞུཝ་འབད་ནི་དེ་གིས་ད་རེས་འཛིན་སྐྱོང་དང་འབྲེལ་བའི་གི་དྲི་བ་ཡང་མི་རྗེ་སླ་བསྲེ་གོ་ས་ཚར་གཅིག་སྦེ་ཡར་སོང་ཡི་ད་ཟེར། ད་ལས་རིམ་འདི་གི་བཅུད་འདི་རེ་བ་ཧིང་སངས་ས་ཅིག་ང་རའི་ཁ་ཐུག་ལས་ག་ཅི་ཡོད་སྨོ་ཟེར་བ་ཅིན་སྟབས་མ་བདེཝ་ཡོད་ཟེར་མི་འདི་མི་རྗེ་གིས་ག་དེམ་ཅིག་མཁྱེན་པས་ལགས། དེ་ནང་དོན་ནི་ལས་མི་སེར་ལུ་འདི་གི་བརྡབ་གསིག་ཡོད་ཟེར་མི་འདི་སྤྱི་ཚོགས་ཀྱི་འཐུས་མི་མི་སེར་གྱི་སྐུ་ཚབ་ཅིག་འབདཝ་ལས་བརྟེན་ཏེ་གིས་སྦེ་འོངམ་ཐག་ཆོད་ར་ཨིན་ཟེར། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཚུ་ད་ཧེ་མ་རང་ཡང་འདི་ནང་ལུ་ཕྱག་ལཱ་གནང་གནང་བའི་གི་ཤུལ་འདི་ཚུ་ལོག་སྟེ་སྦེ་རྒྱབ་ལོག་གཟིགས། ད་རེས་དཀའ་ངལ་འདི་རང་དང་གདོང་ཐུག་རྐྱབ་འབདཝ་ད་ལུ་ནཱ་ལས་ཕར་དཀའ་ངལ་འདི་སེལ་ཏེ་གིས་སྦེ་ད་རེས་མི་སེར་བྱེལ་སྐྱེལ་ཤོར་མི་ཚུ་ལུ་ང་བཅས་ཀྱི་ཁ་ཐུག་ལས་སྐྱིད་སྡུག་ཅིག་འདི་གཟིགས་ར་གཟིགས་དགོ་ཟེར། གཟིགས་ཚུགསཔ་ཅིག་འོང་ར་འོང་ནི་མས་ཟེར་མི་གི་ཕོ་ཚོད་ཅིག་མི་རྗེ་གི་ཧིང་སངས་ས་ཅིག། ལགས་ལགས། ད་ཅི་འདི་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ང་བཅས་ར་ཕྱི་གསལ་ནང་གསལ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་ཨིན་ཟེར་སླབ་དགོ་མི་འདི་ད་ཐ་ན་ལུ་ནཱ་གི་ས་འདི་ཉུང་ཏིག་ད་དེ་ནང་ལུ་ཚུད་སོངམ་འདི་ད་ཁྱོད་ཀྱིས་ཐོབ་ནི་མས་ཟེར་ཧ་གོ་ཅི་དག་པ་ཅིག་གིས་རྒྱུག་རྐྱབ། ང་བཅས་ཐོབ་ཟེར་སླབ་ནི་ཡོདཔ་སྨོ། ད་ཨ་ནི་ཕྱི་གསལ་ནང་གསལ་རྐྱབ་ས་ཉུང་ཏིག་རོགས་སྟབས་མ་བདེཝ་ཡོད་མི་ཚུ་ལུ་འདི་ང་བཅས་ཀྱིས་ག་དེ་འབད་དེ་འབད་རུང་ཆ་རོགས་ཕུལ་དགོ། དེ་ཚུ་ལུ་ཏེ་ད་ང་བཅས་ཁ་ཐུག་ལས་འབད་དེ་འབད་རུང་མ་པ་ཏེ་ད་འགན་ཁུར་དམ་གཅིག་གིས་མི་སེར་མ་ཚོགས་པ་ལུ་ཏེ་ང་གིས་ཏེ་ཕྱག་ཞུ་ནི་གི་གོ་སྐབས་ཅིག་ལེན། གཉིས་པ་ལུ་ཏེ་ང་ར་བར་སྐོར་ཚོ་དྲུག་པའི་མི་སེར་གྱིས་རྒྱབ་སྐྱོར་གནང་། གསུམ་པ་ལུ་ད་རེས་ཏེ་དེ་ལས་གཞུང་ཞབས་དང་ང་བཅས་ར་གི་གཙོ་འཛིན་ཆ་འདི་ངེ་གི་འགན་ཁུར་འདི་ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ནང་བཙུགས་རྐྱབ་ད་ང་ཧེ་མ་འབད་འབད་གི་ལཱ་འཕྲོ་གུ་ལུ་འབད་ནི་ང་ལུ་གནམ་མེད་ས་མེད་མུ་ཁ་བདེ་ཏོག་ཏོ། ད་ཨ་ནི་ཚུ་གི་ཐད་དུ་སོངམ་ད་ང་ར་གིས་ཤེསཔ་ད་བཅོ་ཁ་རྐྱབ་ར་རྐྱབ་དགོ་ལགས། ཏེ་བཅོ་ཁ་རྐྱབ་དགོ་ཟེར་ཞུ་དགོ་མི་འདི་ད་ཅི་ཞུ་དོ་བཟུམ་སྦེ་ར་ཨིན། བཅོ་ཁ་རྐྱབ་ད་དོན་དག་གི་གཏིང་ཕུག་ག་དང་ཁ་སླབ་དགོཔ་སྨོ་ཟེར་བ་ཅིན་ཏི་རུ་དང་ཁ་སླབ་དགོ་སྨོ་ལགས། ད་ཏི་རུ་གི་ཐད་དུ་སོངམ་ད་འདི་ཏེ་ད་ཡང་ན་གློག་ཁྲལ་འདི་ཏེ་ཡར་ལས་མར་ལུ་དུ་ཐེར་འབུམ་22འདི་ཏེ་གློག་ཁྲལ་གུ་བཀལ་ཐབས་ཡོདཔ་ཅིག་ཡང་ན་གཞུང་ལས་ཏེ་ང་བཅས་ལུ་སབ་སི་ཌི་གནང་ཐབས་ཡོདཔ་ཅིག་ཏེ་ཨ་ནི་གཉིས་ལས་བརྒལ་ཏེ་མ་པ་གཞན་མིན་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ནཱ་བྱོན་པ་གིས་མ་ཚད་མ་ཚད་གསལ་པོ་མ་བཏུབ་བཏུབ་སྦེ་གསུང་གནང་ཡི་ཟེར། ད་ལས་རིམ་གཟིགས་མི་ཚུ་ལུ་གནས་ཚུལ་དང་འདྲཝ་ཅིག་སྦེ་ཞུ་དགོ་པས་ལགས། གྲོས་ཆོད་དང་ལེན་འདི་གུ་ད་རུང་ལོ་རྒྱུས་འདི་མཇུག་མ་བསྡུ་ཟེར་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་ལུ་ཏེ་ཚོགས་ཁང་གིས་གནང་སྟེ་གི་སྦེ་བསྐྱར་ཞིབ་ཅིག་འབད་བའི་ཤུལ་ད་རེས་གནམ་དགུན་གྱི་ཚོགས་བཞུགས་ནང་ཏེ་ལོག་སྟེ་ར་གསུང་གྲོས་བྱུང་ནི་ཨིན་པས་ཟེར། དེ་ནང་ལུ་བསྒྱུར་བཅོས་ཅིག་འོང་ཚུགས་པའི་གི་རེ་བ་ཡོད་པའི་གི་ཁར་ད་རེས་མི་རྗེ་བློན་པོ་ཁོ་ར་བཟུམ་ཅིག་འབད་རུང་བུང་ཁ་སྡེ་ཟེར་བུང་ཁ་སྡེ་མི་འདི་ཧེ་མ་ལས་དེ་ནང་ལུ་ཕྱག་ཞུ་ཞུ་བའི་གི་ཉམས་མྱོང་ཡོད་པའི་ཁར་ཏེ་མི་སེར་གྱི་དཀའ་ངལ་དང་སྟབས་མ་བདེཝ་ཚུ་ལེགས་ཤོམ་སྦེ་ར་མཁྱེན་ནི་དེ་གིས་ཨིན་པས་གསུངས་གནང་ཡི་ཟེར། ད་རེས་ཀྱི་ལས་རིམ་འདི་ཏེ་རླུང་ནང་མ་ཡལ་བར་ཞིནམ་ལས་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཅིག་ཐོན་སྦེ་སྦེ་སང་ཕོད་དུས་ཚོད་ཨ་ནེམ་ཅིག་ཁར་མི་རྗེ་བློན་པོ་ཁྱོད་ར་ལུ་དགའ་བསུ་ཞུ་ནི་གི་གོ་སྐབས་ཅིག་བཀའ་དྲིན་བསྐྱང་དགོ་ཟེར། ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་འདྲེས་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུ་རིས་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚད་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nbpf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་འབྱུང་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱིར་སེལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་6པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་སེལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་དཔའ་རྩ་གླིང་རྒེད་འོག་སྤང་ཐང་གཡུས་ཚན་ནང་ལུ་སྤྱི་ཟླ་6པའི་སྤྱི་ཚེས་7ལུ་African Swine Fever ཐོན་ནི་འབདཝ་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་དང་འབྲེལ་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་གླ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེན་སར་ཤིབ་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། Kuzuzangpo, welcome to the English news segment of the BBS. I am Pupke. In our main stories tonight, His Holiness the Je Khenpo administers oral transmission of Guru Tharchhed Ringa at Kuensel Phodrang. Samtse Cricket Club win Bhutan Cricket Council Board Super 50 2025 tournament. His Holiness the Je Khenpo administered the oral transmission and blessings of Guru Tete Ringa, coinciding with the sacred occasion of Lord Buddha's Parinirvana or Düshe Ngazom today. Thousands of devotees gathered at Kuensel Phodrang in Thimphu to receive blessings. A 7-day Moenlam Chenmo is scheduled to begin at Kuensel Phodrang starting tomorrow. སྐྱབས་རྗེ་རིན་པོ་ཆེ་གིས་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་གནང་དགོ་པའི་གི་དམིགས་ཡུལ་གཙོ་བོ་དེ་ར་ང་བཅས་ར་དུས་ཅི་གི་ལོ་འདི་དཔལ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74 པའི་སྐུ་ཡི་འཁྲུངས་སྐར་གྱི་དུས་སྟོན་བརྩི་སྲུང་ཞུ་ནི་དང་། དཔལ་མི་དབང་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་ཇི་ཨེམ་སི་ཟེར་དྲན་ཤེས་ཁྲོམ་ས་གི་ལས་འགུལ་འདི་ཚུ་བར་ཆད་ག་ནི་ཡང་མེད་པར་མཐར་ཕྱིན་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ར་འཛམ་གླིང་ནང་ལུ་ནད་ཡམས་འཁྲུག་རྩོད་འདི་ཚུ་ད་ཚར་གཅིག་བ་ཚར་གཅིག་འབྱུང་བཞིན་དུ་ཡོདཔ་ལས་དེ་ཚུ་ཞི་ནི་གི་དོན་ལུ་ད་ནཱ་ལས་ཕར་ད་བཛྲ་གུ་རུ་དུང་ཕྱུར་དང་ཚིག་བདུན་གསོལ་འདེབས་དུང་ཕྱུར་འདི་ཚུ་བཏོན་ནི་གི་ད་གོ་ཆེ་རྟེན་འབྲེལ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། At the event, His Holiness the Je Khenpo conferred a letter of recognition and commendation upon Lam Tshering Wangdi, entrusting him with full responsibility for the construction of the new Dorden Tashi Gonma Stupa in Gelephu Mindfulness City. Roads long forgotten are now seeing a fresh layer of hope in Sarpang. Thanks to the Gelephu Mindfulness City project, two villages, Zomnithang in Gelephu Gewog and Dechen Pelri in Samtenling Gewog, are finally witnessing long-awaited blacktopping work. For years, this stretch of road has seen more promises than progress. But today, the muddy and pothole-ridden road connecting Tashiling Demkhong to Phulari is getting a much-needed upgrade. And behind this transformation lies the vision of His Majesty, the Gelephu Mindfulness City. The road, which cuts across Zomlingthang and Dechen Pelri villages, is now being blacktopped as part of the preparatory works for two major projects, the construction of Gelephu Dzong, which will be a replica of the iconic Paro Dzong, and the sacred Gyenyeen Nekhang, a spiritual project led by Tuku Map. The road work officially began in March this year after years of inactivity. Since the base course was laid in 2016, the road had seen only minor maintenance. The lack of budget had stalled any major improvements until now, causing rising transportation costs and regular inconvenience for residents. During monsoon, the potholes and muddy surface made driving difficult and damaged our vehicles. We had to spend frequently on repairs. Now, with the blacktopping, that burden will finally be lifted. ཏེ་ལམ་བཟོ་ནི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 ་ཟེར་ཏེ་ཚར་གསུམ་བཞི་ཅིག་ཡོད། There have been talks about fixing this road many times over the years. This is the first time we are actually seeing the work begin. Earlier, we paid up to 200 ngultrum just to hire a taxi from town. With this new road, we hope it will come down to half of that. ཏེ་ཤུལ་ལས་བུ་གནམ་མེད་ས་མེད་ཕན་པ། མ་འོངས་པ་ལུ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་གནམ་མེད་ས་མེད་སེམས་དགའ་སྟེ་གི་ཡོད་ང་ཏེ། गाडी हिँड्दाखेरि साह्रो धुलो हुने, बर्खामा। The road was filled with dust, and during rain, water flowed right into our shops due to lack of drainage. Now they are building proper drains, and it will make a big difference for shopkeepers like us. अन्त अब चाहिँ राम्रो हुन्छ। रफ बाटो भएर गाडी बेसी नै बिग्रिँदै थियो। Vehicles used to break down regularly. This blacktop road will reduce those issues and improve our travel comfort. The 6-kilometer road project, complete with blacktop, drainage, and footpath, is split among three local contractors. While two contractors are expected to complete their packages by November this year, the final package is expected to be completed by January next year. སྤུས་ཚད་འདི་བསྟན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། དེ་ནང་དེ་གཉིས་ནང་ལས་ཏེ་ང་བཅས་ར་དུས་ཚོད་འདི་ནང་ལུ། We are committed to completing this project with quality and on time. It is a privilege to be a part of Gelephu Mindfulness City initiative. Delays in this road could affect the schedules for Gyenyeen Nekhang and Dzong construction, so we are working with full dedication. ཏེ་ཨ་ནི་འབདཝ་ད་ལུ་ད་ང་བཅས་ཧོང་ཏེ་ལས་ད་ག་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རྩ་འགེངས་དོ་ལགས། For now, labor camps have already been set up in Phulari as groundwork begins for the Genyen Nekhang. The replica of Paro Dzong, on the other hand, is a major religious and architectural venture to be initiated by the central monastic body. Once complete, the project, worth over 195 million ngultrum, will not only improve transportation but also position the villages along an important spiritual and cultural corridor within the Gelephu Mindfulness City. For Karma Wangdi in Gelephu, Tshering Zam, BBS News. A landslide along the Ritsong Chu in Samdrup Jongkhar Sarjung Chiwog has partially blocked the river, forming a small artificial lake. A technical team from the National Centre for Hydrology and Meteorology and the Department of Geology and Mines visited the site and found there is no major risk of flooding to settlements downstream. The team confirmed that the lake level has reduced since the blockage, with water flowing through a narrow channel. However, the technical team recommended continuous monitoring of potential rockfall in the landslide area and river flow, especially during the monsoon. Once considered as major chili producing regions in Trashiyangtse, Wangringmo and Bepushot are experiencing decline in chili production. Villagers said despite several efforts, chili plants continue to dry. The areas produce green chili at this time of the year as one of the main sources of income. To improve production, farmers were provided with irrigation water supply, timely pesticides, and have even adopted mulching practices. However, local green chili production has been declining for the past 2 to 3 years. Farmers said the leaves wilt and the plants dry, with a few also affected by pests. In 2023 and 2024, farmers produced approximately 28 and 27 metric tons of chili, respectively. This year, the production is expected to drop further to around 25 metric tons. Typically, farmers harvest at least two to three times in a season, but this time some managed only one harvest, while others uprooted the chili plants and are now preparing for paddy transplantation. Earlier, the production was good. It has been 2 to 3 years that production kept on declining. I do not cultivate much like others. I sold around 20 kilograms. Earlier, some farmers used to fetch around 100,000 ngultrum, but this year I earned 7 to 8,000 ngultrum. The chili plants dry up due to heat and get infected by diseases, though we do not know the exact cause. Every year, the leaves turn yellow. The Gewog Agriculture Extension Supervisor provided us with pesticides, but they do not seem to work. Last time, I sold chili only once before the plants dried. Recently, we irrigated the fields and they look better, but prices in the markets have dropped. The Gewog Agriculture Extension Supervisor said the decline in production is mainly due to poor crop management, insufficient and untimely water supply, and erratic rainfall. Pesticides were distributed to help control pest infestations on time, but these efforts have not been enough to prevent the drop in yield. Unless the underlying causes of the declining chili production are addressed, farmers in these regions will continue to face the same challenges. For Sonam Thargye in Trashiyangtse, Tshering Zam, BBS News. With aquaculture proving to be a promising way to boost rural incomes, villagers are increasingly embracing fish farming. In Kamina Wogel Chiwog of Daga Gewog in Wangdue Phodrang, farmers are hopeful as plans for a trout farm begin to take shape. A site near the Kamichu stream in Kamina village has been identified for the establishment of a trout farm. It is located over 7 kilometers from the Wangdue Tsirang highway. The pre-feasibility study conducted around 2 years ago found the site suitable. However, officials said the survey for the farm and its cost estimation have yet to be conducted. The region has a moderate temperature with an adequate supply of cold water, which is ideal for trout farms. The Chiwog has formed a fishery group comprising four households, which is looking forward to establishing the farm soon. Today, the Chiwog has one fishery pond owned by an individual. Villagers said the establishment of such farms is expected to enhance food security, improve nutrition, and diversify livelihoods. Livestock officials and other officials from the district administration visited and surveyed the location to install around 25 fishery ponds. We also have a group of four youth who are eagerly waiting for the project to begin. They frequently ask when the project will start. ད་ནཱ་གསོ་སྐྱོང་ཁང་འདི་གཞུང་གིས་འདི་བཟུམ་སྦེ་རྒྱབ་རོགས་མ། We were told that the government would support us. They said the government would even provide fish feed in the beginning. So I took an interest in this project, hoping it would benefit us in the future. For farmers like us, it is difficult to earn even 5 ngultrum in the village, so I decided to take part in this project. ང་ལས་ར་མིན་རུང་དགའ་ཁག་འདུག་འདུག་དགོ་པས་ཟེར་མནོ་སྦེ་ར་བརྩོན་ཤུགས་བསྐྱེད་འབད་ཡི་ལགས། According to the Wangdue Phodrang District Administration, the project will be implemented as a joint initiative with the Gewog Administration, with both contributing equal budget. The Chief District Livestock Officer said the budget will be proposed in the second financial year of the 13th five-year plan. For Changa Dorji in Wangdue Phodrang, Sonam Yuden for BBS News. Tenchi village in Pema Gatshel is seeing long-awaited development after the district administration and the township were relocated there. With new constructions coming up, residents now have the opportunity to earn an income through rentals and small businesses. Until the relocation, Tenchi village was located nearly 20 kilometers from the district administration. Despite gypsum mining in the area, residents had limited opportunities to earn a living. But the relocation of the district administration and the township to Tenchi has brought renewed hope to the villagers. Now, if we build a house, we can find tenants. Likewise, if we grow vegetables, we now have a market to sell them. So, development is happening now. Everyone is looking forward to making the most of it. Although Tenchi is not heavily populated, there are people who live in town and others who wish to stay here. Even if we build a simple hut, we can find tenants and benefit. The ongoing development around the dzong is just the beginning. Many villagers are planning to build houses to rent to staff and workers in the town. The development is not only material, villagers say it has also shaped their attitude. In the past, we lacked exposure. Now we have the opportunity to interact with various officials. I feel we have learned a lot. Now that the district administration and the town have moved here, most of us started valuing our national identity. Unlike before, we now always wear our national dress when visiting the town. The development is also benefiting people from nearby villages such as Khar, Chongshing, and Shumar Gewog, improving their prospects for a better livelihood. Out of over 50 households in these three gewogs, nearly 20 are already renting out their houses, earning about 40,000 ngultrum per month. For Thinley Dorji in Pema Gatshel, this is Singye Dema for BBS News. A Bhutanese documentary about a retired forester's quiet mission to remove prayer flags from young trees has won the Best Isimud Mountain Film Award in Kathmandu, Nepal. Directed by filmmaker Sonam Yangzom, the documentary highlights how synthetic flags, though religious in intent, are harming nature. Butterfly Bhutan follows the story of Sonam Phuntsho, who removes prayer flags from young trees. His action has sparked both outrage and admiration. At that time, I saw him removing the prayer flags. And then I was also, like, shocked. I was like, "This is against our religion. What are you doing it?" But finding out the reason why he's doing it has made me realize that, you know, what we are doing is not against religion. Actually, in fact, by hoisting it in a wrong way, we're actually causing harm to the tree. And if we know that, we are not going against the religion. In fact, we are just educating people to practice religion in a right way. The film, which took nearly 3 years to complete, was made with minimal resources, often using smartphones and borrowed cameras from others. But it was Sonam Yangzom's vision and deep personal connection to the story that gave the film its heart. The ICIMOD Mountain Film Award recognizes outstanding films that explore environmental and mountain issues. This year's festival, themed Fractured Voices, Reclaiming Narratives, featured over 65 films from 30 countries. I was not expecting that, you know, my documentary will actually win an international award, and that too a prestigious ICIMOD Mountain Film Award. So it was really a happy moment for myself, and then, like, because of the award, I was like, you know, at least we can spread the message of what I'm trying to convey. Additionally, she said that the documentary's title, Butterfly Bhutan, draws from the butterfly effect, the idea that a single action can lead to far-reaching consequences. This Butterfly Bhutan title came in from butterfly effects theory, where, you know, the butterfly effect theory is that if a butterfly flaps its wing here, then there's this hurricane. Because of its ripple effect, there's this hurricane in other side of the world, la mawate. Just like that, my character is the butterfly. Because of his action of removing the prayer flags that's actually killing the trees, will benefit our future generation. Meanwhile, Butterfly Bhutan was also screened at last year's Beskop Tshechu, where it won Best Short Documentary. Currently, she is working on a feature documentary about yak herders in Laya, continuing her commitment to telling authentic, real-life stories from Bhutan. With Butterfly Bhutan, Sonam Yangzom has not only captured the quiet bravery of one man, but has also set a precedent for how Bhutanese voices can shape the global environmental dialogue, one story at a time. For Kinley Beda, Singye Dema, BBS News. In sports, Samtse Cricket Club won the Bhutan Cricket Council Board BCCB Super 50 2025 tournament. They defeated Dragon Strikers by four wickets. The five-match annual tournament featured nine clubs from across the country. They participated through self-registration. Matches were held every weekend over the past three months. Samtse Cricket Club received 300,000 ngultrum as a prize, while Dragon Strikers took home 120,000 ngultrum as runners-up. ཊོར་ན་མེནཊ་འདི་ང་འདི་2017 ནང་ལས་རྩེ་ཡི་པ་སྨོ་ལགས། ཏེ་2017. Playing from 2017, we were knocked out during the semi-finals or finals. But today we won the finals and we are very happy. Our teamwork was good and there was continuous communication among members. Everything else went well, so I think we were able to win because of that. ག་ཡི་ལུ་ཞུ་མི་ཅིག་ང་བཅས་མནོ་དོ་བཟུམ་ཅིག་ར་འགྱོ་ཡི། ཏེ་ཨ་ནི་འབད་ནི་དེ་གིས་ང་བཅས་ད་རེས་ཨ་ཙི་གེ་སུ་ཅིག། A recap of our main stories. His Holiness the Je Khenpo administers oral transmission of Guru Tete Ringa at Kuensel Phodrang. Samtse Cricket Club win Bhutan Cricket Council Board Super 50 2025 tournament. In the weather forecast, partly to mostly cloudy weather is expected over the country with isolated light rainfall towards evening and night hours tomorrow. And the weather on Friday and Saturday is expected to remain mostly cloudy to cloudy with light to moderate rainfall likely over the country. Thunderstorms are likely over isolated places in the country during the next three days. That's all we have from the newsroom. Thank you for being with us. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The National Pension and Provident Fund has vacant flats or units suitable for both office and commercial purposes located at the prime location next to the FITI office near the youth center and within the NPPF colony. They are offering the rents at the competition rates ranging from Ngultrum 5,000 to Ngultrum 18,000 and negotiable. You may click the link below to learn more and book your space today. It will be offered on a first come, first served basis. For eligibility criteria and other details, please visit www.nppf.org.bt. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the second public consultation meeting on the conceptual local area plan for Bondey on 18th of June 2025 from 9 a.m. to 12:30 p.m. at Lunyi Gewog office. The registration will start from 9 a.m. This consultation aims to present a conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Ministry of Agriculture and Livestock thereby informs the general public of a confirmed outbreak of African swine fever in Pangthang village under Phuentsholing Gewog, Tsirang Dzongkhag. The ASF outbreak affecting one farm with 18 pigs was confirmed through RT-PCR test on June 7, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir. And Bhutan, is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves, where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century, and just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989 and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ ཆོས་འབྱུང་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལོ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལོ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མང་ར་ཨིན་མས། The Bhutan Broadcasting Service is pleased to announce that the viva voce for the post of radio news editor Tshangla will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Bhutan, are you ready to sing? For the first time ever, the Eurovision Song Contest is coming to Asia, and this year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition. It's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. Kuzuzangpo, welcome to the English news segment of the BBS. I am Pupke. In our main stories tonight, His Holiness the Je Khenpo administers oral transmission of Guru Tete Ringa at Kuensel Phodrang. Samtse Cricket Club win Bhutan Cricket Council Board Super 50 2025 tournament. His Holiness the Je Khenpo administered the oral transmission and blessings of Guru Tete Ringa, coinciding with the sacred occasion of Lord Buddha's Parinirvana or Düshe Ngazom today. Thousands of devotees gathered at Kuensel Phodrang in Thimphu to receive blessings. A seven-day Moenlam Chenmo is scheduled to begin at Kuensel Phodrang starting tomorrow. སྐྱབས་རྗེ་རིན་པོ་ཆེ་གིས་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་གནང་དགོ་པའི་གི་དམིགས་ཡུལ་གཙོ་བོ་དེ་ར་ང་བཅས་ར་དུས་ཅི་གི་ལོ་འདི་དཔལ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་སྐུ་ཡི་འཁྲུངས་སྐར་གྱི་དུས་སྟོན་བརྩི་སྲུང་ཞུ་ནི་དང་དཔལ་མི་དབང་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་ཇི་ཨེམ་སི་ཟེར་དྲན་ཤེས་ཁྲོམ་ས་གི་ལས་འགུལ་འདི་ཚུ་བར་ཆད་ག་ནི་ཡང་མེད་པར་མཐར་ཕྱིན་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ར་འཛམ་གླིང་ནང་ལུ་ནད་ཡམས་འཁྲུག་རྩོད་འདི་ཚུ་ད་ཚར་གཅིག་བ་ཚར་གཅིག་འབྱུང་བཞིན་དུ་ཡོདཔ་ལས་དེ་ཚུ་ཞི་ནི་གི་དོན་ལུ་ད་ནཱ་ལས་ཕར་ད་བཛྲ་གུ་རུ་དུང་ཕྱུར་དང་ཚིག་བདུན་གསོལ་འདེབས་དུང་ཕྱུར་འདི་ཚུ་བཏོན་ནི་གི་ད་སྒོ་འབྱེད་རྟེན་འབྲེལ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། At the event, His Holiness the Je Khenpo conferred a letter of recognition and commendation upon Lam Tsering Wangdi, entrusting him with full responsibility for the construction of the new Dorden Tashi Gongma Stupa in Gelephu Mindfulness City. Roads long forgotten are now seeing a fresh layer of hope in Sarpang. Thanks to the Gelephu Mindfulness City project, two villages, Zomnithang in Gelephu Gewog and Dechen Pelri in Samtenling Gewog, are finally witnessing long-awaited blacktopping work. For years, this stretch of road has seen more promises than progress. But today, the muddy and pothole-ridden road connecting Tashiling Demkhong to Phulari is getting a much-needed upgrade. And behind this transformation lies the vision of His Majesty, the Gelephu Mindfulness City. The road, which cuts across Zomlingthang and Dechen Pelri villages, is now being blacktopped as part of the preparatory works for two major projects, the construction of Gelephu Dzong, which will be a replica of the iconic Paro Dzong, and the sacred Gyenyeen Nekhang, a spiritual project led by Tuku Map. The road work officially began in March this year after years of inactivity. Since the base course was laid in 2016, the road had seen only minor maintenance. The lack of budget had stalled any major improvements until now, causing rising transportation costs and regular inconvenience for residents. During monsoon, the potholes and muddy surface made driving difficult and damaged our vehicles. We had to spend frequently on repairs. Now, with the blacktopping, that burden will finally be lifted. ཏེ་ལམ་བཟོ་ནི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 ་ཟེར་ཏེ་ཚར་གསུམ་བཞི་ཅིག་ཡོད། དུས་ཅི་ལས་འབད། There have been talks about fixing this road many times over the years. This is the first time we are actually seeing the work begin. Earlier, we paid up to 200 ngultrum just to hire a taxi from town. With this new road, we hope it will come down to half of that. ཏེ་ཤུལ་ལས་བུ་གནམ་མེད་ས་མེད་ཕན་པ། མ་འོངས་པ་ལུ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་གནམ་མེད་ས་མེད་སེམས་དགའ་སྟེ་གི་ཡོད་ང་བཅས། गाडी हिँड्दाखेरि साह्रो धुलो हुने, बर्खामा। The road was filled with dust, and during rain, water flowed right into our shops due to lack of drainage. Now they are building proper drains, and it will make a big difference for shopkeepers like us. अब चाहिँ राम्रो हुन्छ। रफ बाटो भएर गाडी बेसी नै बिग्रिँदै थियो। Vehicles used to break down regularly. This blacktop road will reduce those issues and improve our travel comfort. The 6-kilometer road project, complete with blacktop, drainage, and footpath, is split among three local contractors. While two contractors are expected to complete their packages by November this year, the final package is expected to be completed by January next year. སྤུས་ཚད་འདི་བསྟན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། དེ་ནང་དེ་གཉིས་ནང་ལས་ཏེ་ང་བཅས་ར་དུས་ཚོད་འདི་ནང་ལུ། We are committed to completing this project with quality and on time. It is a privilege to be a part of Gelephu Mindfulness City initiative. Delays in this road could affect the schedules for Ganden Nyekhang and Dzong construction, so we are working with full dedication. ཏེ་ཨ་ནི་འབདཝ་ད་ལུ་ད་ང་བཅས་ཧོང་ཏེ་ལས་ད་ག་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རྩ་འགེངས་དོ་ལགས། For now, labor camps have already been set up in Phulari as groundwork begins for the Ganden Nyekhang. The replica of Paro Dzong, on the other hand, is a major religious and architectural venture to be initiated by the central monastic body. Once complete, the project, worth over 195 million ngultrum, will not only improve transportation but also position the villages along an important spiritual and cultural corridor within the Gelephu Mindfulness City. For Karma Wangdi in Gelephu, Tshering Zam, BBS News. A landslide along the Rizong Chu in Samdrup Jongkhar Sarjung Chiwog has partially blocked the river, forming a small artificial lake. A technical team from the National Centre for Hydrology and Meteorology and the Department of Geology and Mines visited the site and found there is no major risk of flooding to settlements downstream. The team confirmed that the lake level has reduced since the blockage, with water flowing through a narrow channel. However, the technical team recommended continuous monitoring of potential rockfall in the landslide area and river flow, especially during the monsoon. Once considered as major chili-producing regions in Trashiyangtse, Wangringmo and Bephushot are experiencing decline in chili production. Villagers said despite several efforts, chili plants continue to dry. The areas produce green chili at this time of the year as one of the main sources of income. To improve production, farmers were provided with irrigation water supply, timely pesticides, and have even adopted mulching practices. However, local green chili production has been declining for the past 2 to 3 years. Farmers said the leaves wilt and the plants dry, with a few also affected by pests. In 2023 and 2024, farmers produced approximately 28 and 27 metric tons of chili, respectively. This year, the production is expected to drop further to around 25 metric tons. Typically, farmers harvest at least two to three times in a season, but this time some managed only one harvest, while others uprooted the chili plants and are now preparing for paddy transplantation. Earlier, the production was good. It has been 2 to 3 years that production kept on declining. I do not cultivate much like others. I sold around 20 kilograms. Earlier, some farmers used to fetch around 100,000 ngultrum, but this year I earned 7,000 to 8,000 ngultrum. The chili plants dry up due to heat and get infected by diseases, though we do not know the exact cause. Every year, the leaves turn yellow. The Gewog Agriculture Extension Supervisor provided us with pesticides, but they do not seem to work. Last time, I sold chili only once before the plants dried. Recently, we irrigated the fields and they look better, but prices in the markets have dropped. The Gewog Agriculture Extension Supervisor said the decline in production is mainly due to poor crop management, insufficient and untimely water supply, and erratic rainfall. Pesticides were distributed to help control pest infestations on time, but these efforts have not been enough to prevent the drop in yield. Unless the underlying causes of the declining chili production are addressed, farmers in these regions will continue to face the same challenges. For Sonam Thargye in Trashiyangtse, Tshering Zam, BBS News. With aquaculture proving to be a promising way to boost rural incomes, villagers are increasingly embracing fish farming. In Kamina Wogel Chiwog of Daga Gewog in Wangdue Phodrang, farmers are hopeful as plans for a trout farm begin to take shape. A site near the Kamichu stream in Kamina village has been identified for the establishment of a trout farm. It is located over 7 kilometers from the Wangdue Tsirang highway. The pre-feasibility study, conducted around 2 years ago, found the site suitable. However, officials said the survey for the farm and its cost estimation have yet to be conducted. The region has a moderate temperature with an adequate supply of cold water, which is ideal for trout farms. The Chiwog has formed a fishery group comprising four households, which is looking forward to establishing the farm soon. Today, the Chiwog has one fishery pond owned by an individual. Villagers said the establishment of such farms is expected to enhance food security, improve nutrition, and diversify livelihoods. Livestock officials and other officials from the district administration visited and surveyed the location to install around 25 fishery ponds. We also have a group of four youth who are eagerly waiting for the project to begin. They frequently ask when the project will start. ད་ནཱ་གསོ་སྐྱོང་ཁང་འདི་གཞུང་གིས་འདི་བཟུམ་སྦེ་རྒྱབ་རོགས་མ། We were told that the government would support us. They said the government would even provide fish feed in the beginning. So I took an interest in this project, hoping it would benefit us in the future. For farmers like us, it is difficult to earn even 5 ngultrum in the village, so I decided to take part in this project. ང་ལས་ར་མིན་རུང་ག་ཁ་འདུག་འདུག་དགོ་པས་ཟེར་མནོ་སྦེ་ར་བརྩོན་ཤུགས་བསྐྱེད་སྦེ་ཨིན་ལགས། According to the Wangdue Phodrang District Administration, the project will be implemented as a joint initiative with the Gewog Administration, with both contributing equal budget. The Chief District Livestock Officer said the budget will be proposed in the second financial year of the 13th Five-Year Plan. For Changa Dorji in Wangdue Phodrang, Sonam Yuden for BBS News. The Enchi village in Pema Gatshel is seeing long-awaited development after the district administration and the township were relocated there. With new constructions coming up, residents now have the opportunity to earn an income through rentals and small businesses. Until the relocation, Denchi village was located nearly 20 kilometers from the district administration. Despite gypsum mining in the area, residents had limited opportunities to earn a living. But the relocation of the district administration and the township to Denchi has brought renewed hope to the villagers. Now, if we build a house, we can find tenants. Likewise, if we grow vegetables, we now have a market to sell them. So, development is happening now. Everyone is looking forward to making the most of it. Although Denchi is not heavily populated, there are people who live in town and others who wish to stay here. Even if we build a simple hut, we can find tenants and benefit. The ongoing development around the dzong is just the beginning. Many villagers are planning to build houses to rent to staff and workers in the town. The development is not only material, villagers say it has also shaped their attitude. In the past, we lacked exposure. Now we have the opportunity to interact with various officials. I feel we have learned a lot. Now that the district administration and the town have moved here, most of us started valuing our national identity. Unlike before, we now always wear our national dress when visiting the town. The development is also benefiting people from nearby villages such as Khar, Chongshing, and Shumar Gewog, improving their prospects for a better livelihood. Out of over 50 households in these three gewogs, nearly 20 are already renting out their houses, earning about 40,000 ngultrum per month. For Thinley Dorji in Pema Gatshel, this is Singye Dema for BBS News. A Bhutanese documentary about a retired forester's quiet mission to remove prayer flags from young trees has won the Best Isimud Mountain Film Award in Kathmandu, Nepal. Directed by filmmaker Sonam Yangzom, the documentary highlights how synthetic flags, though religious in intent, are harming nature. Butterfly Bhutan follows the story of Sonam Phuntsho, who removes prayer flags from young trees. His action has sparked both outrage and admiration. At that time, I saw him removing the prayer flags. And then I was also, like, shocked. I was like, "This is against our religion. What are you doing it?" But finding out the reason why he's doing it has made me realize that, you know, what we are doing is not against religion. Actually, in fact, by hosting it in the wrong way, we're actually causing harm to the tree and If we know that we are not going against the religion, in fact, we are just educating people to do, practice religion in a right way. The film, which took nearly 3 years to complete, was made with minimal resources, often using smartphones and borrowed cameras from others. But it was Sonam Yangzom's vision and deep personal connection to the story that gave the film its heart. The ICIMOD Mountain Film Award recognizes outstanding films that explore environmental and mountain issues. This year's festival, themed Fractured Voices, Reclaiming Narratives, featured over 65 films from 30 countries. I was not expecting that, you know, my documentary will actually win an international award, and that too a prestigious ICIMOD Mountain Film Award. So it was really a happy moment for myself, and then, like, because of the award, I was like, you know, at least we can spread the message of what I'm trying to convey. Additionally, she said that the documentary's title, Butterfly Bhutan, draws from the butterfly effect, the idea that a single action can lead to far-reaching consequences. This Butterfly Bhutan title came in from butterfly effects theory, where, you know, the butterfly effect theory is that if a butterfly flaps its wing here, then there's this hurricane. Because of its ripple effect, there's this hurricane in other side of the world. Just like that, my character is the butterfly. Because of his action of removing the prefix that's actually killing the trees, will benefit our future generation. Meanwhile, Butterfly Bhutan was also screened at last year's Beskop Tshechu, where it won Best Short Documentary. Currently, she is working on a feature documentary about yak herders in Laya, continuing her commitment to telling authentic, real-life stories from Bhutan. With Butterfly Bhutan, Sonam Yangzom has not only captured the quiet bravery of one man, but has also set a precedent for how Bhutanese voices can shape the global environmental dialogue, one story at a time. For Kinley Bidha, Singye Dema, BBS News. In sports, Samtse Cricket Club won the Bhutan Cricket Council Board BCCB Super 50 2025 tournament. They defeated Dragon Strikers by four wickets. The five-match annual tournament featured nine clubs from across the country. They participated through self-registration. Matches were held every weekend over the past 3 months. Samtse Cricket Club received 300,000 ngultrum as a prize, while Dragon Strikers took home 120,000 ngultrum as runners-up. ཊོར་ན་མེནཊ་འདི་ང་འདི་2017ནང་ལས་རྩེདཔ་སྨོ་ལགས། ཏེ་2017. Playing from 2017, we were knocked out during the semi-finals or finals. But today we won the finals and we are very happy. Our teamwork was good and there was continuous communication among members. Everything else went well, so I think we were able to win because of that. ག་ཡི་ལུ་ཞུ་མི་ཅིག་ང་བཅས་མནོ་དོ་བཟུམ་ཅིག་ར་འགྱོ་ཡི། ཏེ་ཨ་ནི་འབད་ནི་དེ་གིས་ང་བཅས་ད་རེས་ཨ་ཙི་རྒྱལ་སོང་ཅི། A recap of our main stories. His Holiness the Je Khenpo administers oral transmission of Guru Tete Ringa at Kuensel Phodrang. Samtse Cricket Club win Bhutan Cricket Council Board Super 50 2025 tournament. In the weather forecast, partly to mostly cloudy weather is expected over the country with isolated light rainfall towards evening and night hours tomorrow. And the weather on Friday and Saturday is expected to remain mostly cloudy to cloudy with light to moderate rainfall likely over the country. Thunderstorms are likely over isolated places in the country during the next 3 days. That's all we have from the newsroom. Thank you for being with us. ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲས་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མི་འདི་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Broadcasting Service is pleased to announce that the viva voce for the post of radio news editor Tshangla will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. This year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition. It's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The National Pension and Provident Fund has vacant flats or units suitable for both office and commercial purposes located at the prime location next to the FITI office near the youth center and within the NPPF colony. They are offering the rents at the competition rates ranging from Ngultrum 5,000 to Ngultrum 18,000 and negotiable. You may click the link below to learn more and book your space today. It will be offered on a first come, first served basis. For eligibility criteria and other details, please visit www.nppf.org.bt. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the second public consultation meeting on the conceptual local area plan for Bonde on 18th of June 2025 from 9 a.m. to 12:30 p.m. at Lunye Gewog office. The registration will start from 9 a.m. This consultation aims to present a conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Ministry of Agriculture and Livestock thereby informs the general public of a confirmed outbreak of African swine fever in Pangthang village under Phuentsholing Gewog, Tsirang Dzongkhag. The ASF outbreak affecting one farm with 18 pigs was confirmed through RT-PCR test on June 7, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. རི་གི་འོག་ལུ་དམག་གི་སྡེ་ཚན་ག་དེ་རེ་ཡོདཔ་སྨོ་ཟེར། དེ་ལས་ཏེ་ཁོ་གི་འོག་ལས་འབངས་མི་སེར་འདི་ཚུ་ག་དེ་སྦེ་ཡོདཔ་སྨོ་ཟེར་ལོ་རྒྱུས་མ་ཚང་མ་